ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ད་གླིང་གི་ཨ་ནེ་ཐུགས་རྗེ་ཅནམ་འདི་གི་ལུང་བསྟན་ལྟར་དུ་སྦེ་ཏེ་གླིང་གེ་སར་རྒྱལཔོ་འདི་གིས་ད་ཧོར་གྱི་ཏེ་ད་གུར་དཀར་རྒྱལ་པོའི་གི་ཕོ་བྲང་གི་ཏེ་སྒོ་ལུ་ཡོད་པའི་གི་གསེར་ཏོག་འདི་བཏོག་བཏང་ནི་གི་ཏེ་རྩིས་ཨིན་མས་ལགས། རྟེན་འབྲེལ་ཐབས་རྟེན་འབྲེལ་ཆགས་བཅུག་ནི་གི་དོན་དག་ལུ། ད་ཨ་ནི་ང་བཅས་ཕོ་བྲང་འབད་རུང་ལྷ་ཁང་དགོན་སྡེ་ག་ཅི་ར་འབད་ཟེར་ཅི་རུང་ར་ད་ཨ་ནི་ཁ་ལུ་གསེར་ཏོག་འདི་ཚུ་བཀལ། ད་ཨ་ནི་སྦེ་འབད་ནི་འདི་ཏེ་འདི་ནང་ལུ་རྒྱལ་ཁབ་འདི་ནང་ལུ་མངའ་ཐང་དེ་ལས་ཏེ་གོང་དཔོན་ཨ་ནི་འདི་ཚུ་གི་སྐུ་གཟི་འདི་ཚུ་ཏེ་གོང་ནས་གོང་འཕེལ་འགྱོ་ནི། ཆོས་སངས་རྒྱས་ཀྱི་བསྟན་པ་དར་འཕེལ་འགྱོ་ནི་གི་ད་ང་བཅས་ཀྱི་ཐབས་ཤེས་བཟུམ་ཨིན་མས་པ། ད་ཨ་ནི་འདི་ཚུ་ནང་ལུ་ཏེ་གསེར་ཏོག་འདི་ཚུ་ནང་ལུ་ང་བཅས་ར་གི་གཟུངས་འབད་རུང་ག་ཅི་འབད་རུང་མ་བཏུབ་བཏུབ་སྦེ་དེ་ལུ་བཙུགས་དགོ་པས་སྨོ་ཤིག་ལགས། ད་ད་རེས་ནངས་པ་འབད་བ་ཅིན་ཏེ་དེ་སྦེ་མེན་པས་ལགས། ཏེ་ཁྲིག་ཁྲི་སྐབས་འདི་ང་བཅས་ར་གནམ་མེད་ས་མེད་ལམ་ལུགས་སྲོལ་དང་ཟེར་སྦེ་ཨིན་ཟེར་ལེགས་ཤོམ་འབད་རུང་ཡང་འབད་མི་དེ་ལགས། ད་ཨིནམ་འདྲས་ཟེར་མནོ་བ་ཅིན་གསེར་ཏོག་ཅིག་ལས་འགོ་བཙུགས་ཏེ་རྒྱལ་མཚན་ཅིག་ལས་འགོ་བཙུགས་ཏེ་གི་སྦེ་ད་གེཊ་གི་མགུ་ཏོ་ཁ་ལས་རྒྱལ་མཚན་བཀལ། ཏེ་ག་གི་གུ་ས་ལས་ཕར་ད་ཨ་ནི་སྦེ་དེ་ལས་ཏེ་ཡོད་པ་མེད་པའི་གི་ས་གོ་ལས་ཕར་ལས་ཕར་དེ་ལས་ཏེ་གདུགས་དང་རྒྱལ་མཚན་འདི་ཚུ་བཀལ། ཁྲིག་ཁྲི་སྐབས་འདི་ལྷ་ཁང་གི་མགུ་ཏོ་ཁར་རྒྱལ་མཚན་བཀལ་ནི་གསེར་ཏོག་བཀལ་ནི་ཨིན་ཟེར་རུང་སྔར་སྲོལ་ལམ་ལུགས་ལུ་ཧེ་མ་ལས་མིན་འདུག་ཟེར་ཞུ་ད་ཨ་ནི་སྦེ་འབད་སྦེ་ད་དེ་ལས་ཏེ་ང་བཅས་ར་གི་དཔེ་ཆ་འདི་ཚུ་ནང་ཆོས་འདི་ཚུ་ནང་ཐོན་ནི་འདུག་པ་ལགས། དེ་ལས་ཏེ་ཤེས་མི་འོང་འདི་མ་ཤེསཔ་ཤུགས་ཆེ། དེ་ལས་ཏེ་ཤེས་མི་འོང་འདི་མ་ཤེསཔ་འདི་དབང་ཚད་ཆེ་ངང་ལས་ད་དེ་ལས་ཏེ་ཁུངས་དང་བརྒྱུད་པ་འདི་ཚུ་མ་ཤེས་པར་སྦེ་ད་ཨ་ནི་བཟུམ་མའི་གི་དུས་སྐབས་ལུ་ལྷོདཔ་མས་ལགས། ད་ད་རེས་ནངས་པ་ད་ང་བཅས་ར་གི་སྐུ་ག་ཅི་གསུང་ཐུགས་ག་ཅི་ར་འབད་རུང་ཨ་ནི་སྦེ་ཡར་སོ་ལོ་ལགས། ད་བདག་འཛིན་འབད་ནི་ཨིནམ་འདྲས་ཟེར་མནོཝ་བཟུམ་ཅིག་འབད་བ་ཅིན་འདི་ད་ལམ་བདག་གི་མཆོད་རྟེན་འདི་ཚུ་སྐུ་འོག་ག་དེ་སྦེ་བཀལ་དོ་སྨོ་ལགས། ད་ང་བཅས་ར་ཨའོ་ད་ལམ་ལུགས་སྲོལ་དང་ཆོས་འདི་ལུ་གནམ་མེད་ས་མེད་བརྩི་སྲུང་ཡོདཔ་འདྲས་ཟེར་མནོ་བ་ཅིན་ད་ང་བཅས་ཀྱི་མིག་གིས་མཐོང་ས་ར་ཏེ་གཞན་འདི་ཕར་བཞག། ཨ་ནཱ་ཧེ་ཇོ་གི་ནང་ན་གི་མཆོད་རྟེན་འདི་ད་ལོ་རྒྱུས་ཏེ་ཞུ་ཞུ་དགོ་ཞུ་བཞག་དགོ་པས་ལགས། ནཱ་ད་རེས་ནངས་པ་དེ་ལས་ད་ནི་ཁྲིམས་ཁང་ཡ་མངོན་མཐོ་ཁྲིམས་ཀྱི་འདུན་ས་གི་རྒྱབ་ཁར་མཆོད་རྟེན་གཉིས་འདུག་ལགས། གཅིག་འདི་ད་ལྟོ་ཚུ་ཁ་སྦེ་གནམ་མེད་ས་མེད་སྐྱོན་ཆ་མ་ཞུ་བས། མཆོད་རྟེན་གཅིག་ག་རི་ལམ་གྱི་སྦུག་ལུ་ར་འདུག། ཨ་ནི་གི་ལམ་གྱི་སྦུག་གི་མཆོད་རྟེན་འདི་ད་མར་མཆོད་རྟེན་གྱི་བང་རིམ་ག་ར་ག་རི་ལམ་བཟོ་ཡི། རྒྱ་སྐྱེད་བཏང་མི་ཟེར་ས་གི་འོག་ལུ་བཙུགས་ད་ཡི་ལགས། ད་ས་གི་འོག་ལུ་བཙུགས་པའི་མཆོད་རྟེན་བང་རིམ་ག་ར་ས་གི་འོག་ལུ་དེ་ལས་ཏེ་མར་བཙུགས་བཏང་ད་རུང་དེ་ལུ་རྩིས་ད་བཏང་མི་མིན་འདུག་སྨོ་ཤིག་ལགས། སྔར་སྲོལ་གྱི་ལམ་ལུགས་བདག་འཛིན་འབད་མི་མིན་འདུག་ཟེར་ཞུ་ནི་ཨིན་ལགས། ད་འདི་མེན་པར་སྦྱིན་བདག་དད་པ་ཅན་ཅིག་གིས་བླམ་ཆོསཔ་ཅིག་གིས་སྦེ་མཆོད་རྟེན་འདི་ཉམས་གསོ་འབད་ནི་ཨིན་ཟེར་བ་ཅིན་འབད་ཐབས་མི་ཆོག་ཟེར་ཏེ། འདི་ཏེ་ག་ཡ་ལས་གནང་བ་ཞུ་དགོ་ལོ་མ་ལས་ག་ཅི་འབད་དགོ་ལོ་ཟེར་གནམ་མེད་ས་མེད་སྦེ་འབད་དེ་འོང་ལགས། ད་སྔར་སྲོལ་ལམ་ལུགས་ལུ་བརྟེན་ད་བལྟ་མི་ཅིག་ཡོད་ར་ཡོདཔ་འདྲས་ཟེར་མནོ་བ་ཅིན་འདི་ད་མི་ནང་གི་མཆོད་རྟེན་འདི་ང་བཅས་ཀྱི་གདོང་ཁ་ར་མིག་གིས་མཐོང་ས་ར་ཏེ་ད་མར་མཆོད་རྟེན་བང་རིམ་ལམ་གྱི་ས་གི་འོག་ལུ་བཙུགས། མཆོད་རྟེན་འདི་ལུ་ཐལཝ་ཟེརཝ་ཅིག་བཀང་སྦེ་ག་དེ་སྦེ་འབད་རུང་མེད། ད་འདི་ཁ་ལུ་ང་བཅས་བླམ་ཆོསཔ་བཟུམ་མི་ཏེ་ཆོས་ལུ་དད་པ་ཡོད་མི་ཨ་ནེམ་ཅིག་གིས་སླབ་པ་ཅིན་འདི་དོ་རུང་ཨ་ཤི་ཟེར་ཏེ་ཁྲིམས་ཡང་བཏང་དགོ་མི་ཤེས། ད་ཨ་ནི་བཟུམ་མའི་གི་དུས་ཚོད་ཁར་ལྷོདཔ་མས། ད་ཨ་ནི་ཚུ་ཏེ་ག་ཅི་ར་ཨ་ནི་བཟུམ་ལུ་འབད་ང་ལས་ཏེ་རྒྱལ་ཁབ་ལུ་ཞི་བདེ་འདི་ཚུ་དང་ཏེ་རྒྱལ་ཁབ་ནང་གི་ང་བཅས་ར་གི་དགའ་སྐྱིད་དཔལ་འབྱོར་འདི་ཚུ་ཏེ་ལཱ་ཁག་རྐྱབ་འོང་ཟེར་མནོཝ་མས། གཙོ་བོ་ཞི་བདེ་ཨ་ནི་གོང་དཔོན་གཡོག་ཟེར་མི་འདི་ཚུ་ཨ་ནི་ལུ་བརྟེན་ཏེ་གིས་སྦེ་མེདཔ་འགྱོ་ནི་གི་ཉེན་ཁ་ང་བཅས་ཆོས་དང་འཁྲིལ་བ་ཅིན་ལགས། ད་འདི་ཚུ་ད་ང་བཅས་བླམ་ཆོསཔ་གིས་ཆོས་དང་མཐུནམ་སྦེ་ཨིནམ་ཨིནམ་མེནམ་མེནམ་སྦེ་སླབ་པ་ཅིན་ཏེ་དོ་རུང་ང་བཅས་བླམ་ཆོསཔ་འདི་ཚུ་ཨ་སྤྱང་ལོ་འདི་ཚུ་ག་ཅི་སླབ་དགོ་པས་ཟེར། ཏེ་ང་འདི་ཡར་དང་མར་འགྱོ་དོ་ཨ་ནི་ཚར་རེ་ལྷོདཔ་ད་ལུ་རང་གི་ཁ་ཐུག་ལས་ག་ནི་འབད་ཐབས་ཅིག་མིན་འདུག་ལགས། ཏེ་ཚར་རེ་ཚར་རེ་སེམས་འཁྲུལ་ཏེ་སྦེ་ལགས། མཆོད་རྟེན་འདི་དེ་ཁར་རྒྱལ་པོ་གོངམ་འདི་ཚུ་གིས་ཕམ་བཟངམ་འདི་ཚུ་གིས་མ་བཏུབ་བཏུབ་སྦེ་རྐྱབ་རྐྱབ་ཨིན་པས། ད་མཆོད་རྟེན་འདི་ལུ་ཞབས་ཏོག་འདི་ཕར་བཞག། མཆོད་རྟེན་གྱི་བང་རིམ་ཡང་ས་གི་འོག་ལུ་བཙུགས་སྦེ་འབད་ཞིནམ་ཏེ་ཐལ་གོ་རི་རི་སྐུ་ཁྲུས་སི་སི་སྦེ་ད་ཨ་ནི་སྦེ་ལུས་དོ་ཟེར་མནོ་སྦེ་ད་ཨ་ནེམ་ཅིག་མནོ་བསམ་བཏང་སྡོད་ནི་ཅིག་ར་མས། ད་ཨ་ནི་བཟུམ་སྦེ་ཏེ་ད་ལྟོ་ནཱ་ཧོར་གུར་དཀར་རྒྱལ་པོའི་གི་གསེར་ཏོག་བཏོག་དགོ་མི་འདི་ཨ་ནི་ཨིན་ཟེར་ཨིན་པས། ཕོ་བྲང་གི་མགུ་ཏོ་ཁ་གི། ད་ཨ་ནི་ཐབས་དང་རྟེན་འབྲེལ་ཁོ་གི་མངའ་ཐང་འདི་ཚུ་མར་ཆག་བཅུག། ཁོ་གི་དབང་ཐང་རླུང་རྟ་འདི་ཚུ་མར་ཆག་བཅུག་ནི་གི་དོན་དག་ལུ། ང་བཅས་ར་མི་འབད་རུང་ག་འབད་རུང་ར་དམ་ཉམས་མི་གི་དགྲ་བོ་ཨིན་རུང་ར་ཁོ་དབང་ཐང་རླུང་རྟ་ཡར་དར་སྡོད་པའི་སྐབས་ལུ་ཐེངས་མ་གཅིག་པོ་ཁོ་ལས་ལཱ་མི་ཁག་པས་པ། ད་ཨ་ནི་འབད་ནི་འདི་གིས་གུར་དཀར་རྒྱལཔོ་འདི་གནམ་མེད་ས་མེད་དབང་ཐང་རླུང་རྟ་ཆེ་དྲགས་བདུད་ཀྱི་བུ་ངོ་མ། དེ་ལས་འདི་ཁོ་ལུ་རྒྱབ་སྐྱོར་འབད་མི་གི་བདུད་ཀྱི་རིགས་ཀྱི་ལྷ་ལེ་ཤ་ཡོད་ནི་འདི་གིས་ད་ཨ་ནི་ལྷ་འདི་ཚུ་རེ་རེ་བཞིན་དུ་ཁོ་ལུ་སྐྱབས་ སྐྱབས་མཛད་མི་གི་བདུད་ཀྱི་རིགས་ཀྱི་ལྷ་འདི་ཚུ་རེ་རེ་བཞིན་དུ་ཕར་ཁ་ཕྱེ་མ་བཏང་། དེ་ལས་ཏེ་ཁོ་དབང་ཐང་རླུང་རྟ་འདི་ཚུ་ཏེ་ཨ་ནེ་སྦེ་མར་བཅད་བཏང་མ་ཚུགས་པ་ཅིན་ཁོ་ཡང་དེ་ལས་ཏེ་བཏུལ་ནི་ལུ་ཁོ་གེ་སར་རྒྱལཔོ་སངས་རྒྱས་ཀྱི་སྤྲུལ་པ་ཨིན་ཟེར་རུང་ལཱ་ཁག་འདུག་པ་སྨོ་ལགས། ད་ཨ་ནི་འབད་ནི་འདི་གིས་ཨ་ནི་ཐུགས་རྗེ་ཅན་གྱི་ལུང་བསྟན་དང་འཁྲིལ་ཅི་འཁྲིལ་ཅི་གི་སྦེ་ཁོ་གིས་ད་ཨ་ནི་ཧོར་གྱི་ལྷ་བདུད་ཀྱི་རིགས་ཀྱི་ལྷ་འདི་ཚུ་རེ་རེ་བཞིན་དུ་དམ་ལ་བཏགས་དོ་བ་ཏེ། ད་དེ་ལས་དེ་བཟུམ་སྦེ་གུར་དཀར་རྒྱལཔོ་ཁོ་ར་གི་དབང་ཐང་རླུང་རྟ་འདི་ཚུ་མར་ཆག་བཅུག་ནི་གི་དོན་དག་ལས་སྲོག་འདི་བསོད་ནམས་འདི་ཚུ་མར་ཉམས་བཅུག་ནི་གི་དོན་དག་ལས་ཏེ་ཕྱག་ལཱ་ལེ་ཤ་མཛད་དོ་སྨོ། ཨ་ནི་གི་ནང་ན་ལས་གཅིག་ཨ་ནི་གསེར་ཏོག་འདི་གཏོར་དགོ་པས་ཟེར་མས། ཨ་ནི་གཏོར་བཏང་པ་ཅིན་ད་ཨ་ནི་ལས་བརྟེན་ཞིནམ་ལས་ཁོ་གི་དབང་ཐང་རླུང་རྟ་ཨ་ཙི་མར་ཆག་ནི་གི་ཏེ་དེ་ཡོད་ཟེར་མས། ཏེ་དེ་འབད་ནི་འདི་གིས་ཁ་ཙ་ཨ་ནི་ཐུགས་རྗེ་ཅན་གྱིས་ད་མི་གི་ཁ་ཐུག་ལས་ཁྱོད་ར་གིས་ཐབས་ཤེས་སྟོན་དགོ། ལྷ་གི་ཁ་ཐུག་ལས་དགྲ་ལྷ་ཝེར་མ་འདི་ཚུ་ང་ར་གིས་བསྐུལ་ཏེ་གི་སྦེ་དེ་ལས་ཏེ་ཆོས་སྐྱོང་དང་འདི་ཚུ་དགྲ་ལྷ་གི་ཨ་ནི་ཚུ་གི་མིག་གིས་མ་མཐོང་མི་གི་ལྷ་གི་རྒྱབ་སྐྱོར་འདི་ང་ར་གིས་འབད་ནི་ཨིན་ཟེར་ཁས་བླངས་འབད་ཡི་པས་སྨོ་ལགས། ཏེ་ཨ་ནི་ལྟར་དུ་གི་སྦེ་ཏེ་ཁོ་གིས་ཏེ་དེ་ནང་ལུ་ཞུཝ་ད་ལུ་ད་ང་བཅས་ར་དེ་ལས་ཏེ་ནམ་ར་འབད་ས་ཅི་རུང་ར་དགའ་རུང་སྐྱོ་རུང་དྲག་རུང་ཞན་རུང་ར་རང་གིས་འདི་ར་དྲག་ཟེར་སླབ་མེད་པར་ལྷ་གསར་པ་འདི་འདྲེ་རྙིངམ་ར་དྲག་ཟེར་མི་འདི། ད་ཨ་ནི་ང་བཅས་ར་གི་རྒྱལ་ཁབ་འདི་ཕུང་རུང་ཨ་ནི་སྦེ་ཕུང་ཟེར་མེད་པར་རང་གི་རྒྱལ་ཁབ་ནང་ལུ་རང་ལུ་ཤ་ཚ་མི་རང་གི་རྒྱལ་ཁབ་ནང་གི་མི་རང་ལུ་མགུ་བཏུབ་མི་འདི་ཚུ་ཡུལ་ལུ་ཡིད་ཆེས་ར་མེད། ཕྱི་ཁ་གི་མི་འདི་ལུ་གནམ་མེད་ས་མེད་དགའ་ཆེ་ར་ཨ་ནི་སྦེ་འབད་བ་ཅིན་ཏེ་རོགས་ཕྱི་ཁ་གི་མི་འདི་ལུ་ག་དེ་སྦེ་སླབ་ས་ཅི་རུང་སྐྱེ་སྲིད་སྦོམ་སྲིད་ཤ་དང་རུ་ཏོ་སོ་སོ་འབད་ནི་འདི་གིས་དེ་གི་ཞེན་ཅིག་འབད་དེ་ར་དེ་ལས་ཏེ་ས་སྟོང་ཅིག་ཐོན་པ་ཅིན་དེ་ལས་ཏེ་དེ་ནང་ལུ་སྟབས་བདེ་ཏོག་ཏོ་ཅིག་ཐོན་པ་ཅིན་ཨ་ནི་ར་ཡར་འཐེན་དེ་ར་འབད་ནི་གི་རྩིས་འདི་མི་གི་རང་བཞིན་ལུ་ཡོད་ཟེར་མས། དེ་འགྱུར་བཅོས་རྐྱབ་ཚུགས་པར་ལཱ་ཁག་ཡོད་ཟེར་མས། ད་ཨ་ནི་འདི་ང་བཅས་ར་ཆ་ཁྱབ་ཀྱིས་ཐུགས་བཞེད་གནང་དགོ་པས་ལགས། དགའ་ཆེ་ར་རང་གི་མགུ་ཏོ་རོགས་ཀྱི་ལག་པར་སྤྲོད། རང་གི་དབང་ཚད་རོགས་ཀྱི་ལག་པར་སྤྲོད་པ་ཅིན་རང་རོགས་སླབ་མི་འདི་ཉན་ར་ཉན་དགོཔ་ཐོན་ནི་མས། ད་ཨ་ནི་བཟུམ་སྦེ་ཏེ་ཧོར་གུར་དཀར་རྒྱལཔོ་ཏེ་ཧེ་མ་དེ་ལས་ཏེ་རོགས་ཁོ་རའི་གི་བློན་པོ་ག་ཅི་ར་འབད་རུང་ཤ་ཚ་ཧིང་ཚ་འདི་ཚུ་གི་ཇོ་ཁོ་བསྟུན་གྲོས་རྒྱལ་ཁབ་ཀྱི་དོན་དག་ལུ་མི་སེར་གྱི་དོན་དག་ལུ་རྒྱལ་པོའི་གི་རྒྱལ་རྒྱུད་ཀྱི་དོན་དག་ལུ་ད་ཨ་ནི་སྦེ་འབད་མི་ཚུ་གི་ཁ་ཉན་བསྟུན་གྲོས་འབུ་རུ་སུ་རུ་ཟེར་རྐྱབ་འབདཝ་ད་ལུ་ཧོར་གྱི་རྒྱལ་ཁབ་འདི་མངའ་ཐང་ག་དེམ་ཅིག་དར་ཞིང་རྒྱས་འདུག། ད་རྒྱལ་ཁབ་འདི་ཏེ་མར་ཉམས་འགྱོ་ནི་གི་ལྟས་ངན་ལྷོད་པའི་སྒང་ལས་ད་དེ་ལས་ཏེ་རྒྱལཔོ་གིས་མར་ལས་འོག་ལས་བློན་པོ་རིག་པ་ཅན་རྒྱལ་ཁབ་ལུ་ཤ་ཚ་མི་ཚུ་གིས་བསྟུན་གྲོས་མ་གསན། ཡར་ལྟག་ལས་བཞུགས་མི་གི་ཁོ་ར་གིས་མར་འོག་ལས་འདི་ཚུ་ལུ་ཡིད་ཆེས་མེད། ད་དེ་ལས་ཏེ་ཕྱི་ཁ་གི་མི་འདི་ལུ་གནམ་མེད་ས་མེད་བློ་གཏད་ཡིད་ཆེས་སྐྱེས། དཔེར་ན་གུར་དཀར་རྒྱལཔོ་འདི་གིས་སེང་ལྕམ་གྱིས་ག་སླབ་མི་འདི་ཉན། ད་ཨ་ནི་སྦེ་འབད་དོ་བཟུམ། ད་དེ་ལས་ད་ལྟོ་ནཱ་ལུ་ད་དེ་ལས་ཏེ་གེ་སར་རྒྱལ་པོའི་སྤྲུལ་པ་ཨིནམ་འདི་ཁོ་གིས་མི་ཤེས་པས། ཏེ་མགར་གྱི་བུ་ཐང་རྙེད་ཟེར་མི་འདི་ལུ་མེནམ་ཨིནམ་བཟོ་ཁོ་ག་དེ་སྦེ་འབད་དེ་སྨོ་ཤ་ལགས། ད་ཁོ་གིས་ཏེ་ནང་ན་གུར་དཀར་རྒྱལཔོ་ཁོ་ར་བལྟ་ས་བཀལ་ནི་ཨིན། ཏེ་དེ་འབདཝ་ད་ལུ་ཕྱི་ཁ་ལུ་ཁོ་གིས་ཐབས་ཤེས་ག་དེམ་ཅིག་ཚུན་ཚོད་སྟོན་ཏེ་གནམ་མེད་ས་མེད་ཐབས་ཤེས་ཡོད་དགུ་ག་ར་སྟོན་ཞུ་བའི་ཤུལ་ཁོ་གི་རྒྱབ་སྐྱོར་དགོ་ནི་གི་དོན་དག་ལུ་ཧོར་གྱི་མི་གཞན་མི་ཚུ་དང་གཅིག་ཁར་ལུ་ཁོ་གིས་ཏེ་དགའ་ཡི་གི་ལཱ་ག་ར་ཚུན་ཚོད་འབད་དེ། ད་ཨ་ནི་བཟུམ་སྦེ་འབད་རུང་ད་རེས་འབད་རུང་ད་གུར་དཀར་རྒྱལཔོ་འདི་གིས་ཁོ་ལུ་ཡང་གནམ་མེད་ས་མེད་བློ་གཏད་ཡིད་ཆེས་བསྐྱེད་དེ་གིས་སྦེ་ཐུགས་མཉེས་རང་ཁོ་ལུ་ཏེ་ཨ་ནི་སྦེ་འགྱོཝ་ཨིན་པས། ད་ཨ་ནི་འབདཝ་ད་ལུ་ད་ཁོ་གིས་ཐབས་ཤེས་སྟོན་ཞིནམ་ལས་ཞུ་བའི་སྒང་ལས་ད་ཧོར་གུར་དཀར་རྒྱལཔོ་འདི་གིས་དེ་ལས་ཏེ་བཀའ་གནང་ད་ཡི་ཟེར་མས། ཡ་ད་ད་རེས་ཨིན་མས་གནམ་ལུ་ཏེ་སྐར་མ་ཡང་བཟང་མས་ཟེར། ས་ལུ་དུས་ཚོད་ཡང་བཟང་མས། བར་ན་ལུ་ཟླ་བ་ཡང་བཟང་མས་ཟེར། ད་དེ་གི་ཐོག་ལུ་ད་ང་བཅས་ཀྱིས་གླིང་དང་གཅིག་ཁར་ལུ་དམག་རྐྱབ་སྟེ་གིས་སྦེ་གླིང་ཕམ། ཏེ་ང་བཅས་ཧོར་རྒྱལ་ཁབ་འདི་རྒྱལ་ཡི་གི་དེ་ནི་ཏེ་རྩེདམོ་བཟུམ་ཅིག་དང་དགའ་སྟོན་བཟུམ་ཅིག་ཨིན་ཟེར། གཅིག་ང་རའི་གི་བུ་རྩེ་གི་འདི་དེ་ལས་སྐུ་འཁྲུངས་མི་གི་དེ་ལས་འཁྲུངས་སྐར་བཟུམ་ཅིག་ཨིན། རྩེ་སྟོན་བཟུམ་ཅིག་ཨིན། ད་ཨ་ནི་ནང་ལུ་ད་ལྟོ་ཐང་རྙེད་ཀྱིས་སླབ་དོ་བཟུམ་སྦེ་ང་བཅས་ཆ་ཁྱབ་ག་ཅི་གི་སྐྱེས་པ་ཕོ་ཡི་གི་དཔའ་གཏམ་རྩེ་ག་ནི་ཡང་མེད་པར་སྦེ་ཇ་དང་ཆང་འདི་ཚུ་མི་ཙག་གི་འདི་ཚུ་ལྐུགས་པ་འདི་ཚུ་ཆུ་འཐུང་སྟེ་འཐུང་། དེ་ལས་ཏེ་བཞེས་སྒོ་འདི་ཚུ་མི་སྤྱང་ཀ་ལྟོཝ་བཞེས་སྒོ་མ་ཟ་བར་སྡོད་མི་འདི་ཚུ་གིས་བཞེས་སྒོ་ཟཝ་དེ་ཟ་སྦེ་དེ་ལས་ཏེ་སྡོད་སྡོད་པ་གི་ཁུངས་ག་ནི་ཡང་མིན་འདུག་ཡ། ད་ད་རིས་ང་བཅས་སྤྱིར་བཏང་གི་ང་བཅས་ཧོར་གྱི་རྒྱལ་ཁབ་ཀྱི་ཏེ་སྲོལ་ཨིན་ཟེར། དེ་གི་ནང་དོན་ཉིད་ལས་ད་རིས་དམིགས་བསལ་གྱིས་ད་དེ་ལས་ང་བཅས་ར་གི་དེ་ལས་ཏེ་ལྟདམོ་ཨིན་ཟེར། ལྟདམོ་ཨིན། དེ་འབད་ནི་འདི་གིས་ད་ཁྱེད་གུར་དཀར་གྱི་རྒྱལ་པོའི་གི་འོག་གི་བློན་པོ་ཡོད་ན་མེད་ན་ཤེད་ཆེན་རི་བོ་སྤང་ཁོག་ཁྱོད་ཀྱིས་གཅིག་ཟེརཝ་མས། ད་གུར་སེར་རྒྱལ་པོའི་གི་འོག་གི་དམག་དཔོན་ཐང་རྩེ་གཡུ་འབྲུག་ཁྱོད་ཀྱིས་གཉིས་ཟེརཝ་མས། གུར་ནག་གི་འོག་གི་དམག་དཔོན་སྟོབས་ཤེད་གླང་པོ་ཁྲ་འབར་ཏེ་ཁྱོད་ཀྱིས་གསུམ་ཟེར། ད་དེ་ལས་ཏེ་ཤན་པ་གི་སྤྱི་ཁྱབ་དེ་ལས་ཏེ་བར་དུ་མཆོང་ལ་སྨུག་པོ་ཁྱོད་ཀྱིས་བཞི་ཟེར། ད་དེ་ལས་ཏེ་སེང་ལྕམ་གྱི་སྒེར་གྱི་བློན་པོ་ཨིན་ཟེར་མི་མོ་གི་ད་སྐུ་སྲུང་བཟུམ་ཅིག་ཨ་ནི་གི་ལྕགས་ཟ་ཁེར་སྐྱེས་ཟེར། ཁོ་ཡང་གནམ་མེད་ས་མེད་སྟོབས་ཤུགས་ནུས་པ་ཡོད་མི་ཅིག་མས་པ། ཨ་ནི་ཁྱོད་ཀྱིས་ལྔ་ཟེརཝ་མས། དེ་ལས་ཏེ་ཧོར་གྱི་ དེ་ལས་ཏེ་མུ་སྟེགས་རྒྱ་ནག་ཟེར་མི་ཅིག་ཡོད་ཟེར་མས། ཨ་ནི་ཁྱོད་ཀྱི་དྲུག། དེ་ལས་ཏེ་ཧོར་ཕྲུག་གང་མ་གཟིག་གོ་ཟེར་མི་ཆུང་ཁ་དེ་འདི་མས། ཁྱོད་ཀྱི་བདུན། ཏེ་ཉ་པའི་གཅེས་ཕྲུག་ཨ་རྒས་ཟེར་ཨ་ནི་ཁྱེད་ཆ་ཁྱབ་ཀྱི་གྲལ་ཁ་ལས་ཁྱེད་ཆ་ཨ་ནི་མི་ཨ་ནེམ་ཅིག་འདི་ཧོར་གྱི་ས་གོ་ནང་ལུ་སྟོབས་ཤུགས་ཆེ་དྲགས་རྩལ་ལ་ཆེ་དྲགས་སྙིང་སྟོབས་ཆེ་དྲགས་ཕོ་ང་ཨིན་ཟེར་མི་བྱ་ཆུང་ཨིན་ཟེར་སྡོད་མི་ཙང་ཙང་ཨིན་ཟེར། ད་ཨ་ནི་ཁྱེད་ཆ་ཁྱབ་ཀྱི་གྲལ་ཁ་ལས་གཅིག་ཡར་ལོང་ཟེར། ལོང་ཞིནམ་ལས་མདའ་ལུ་རྩལ་འགྲན་རུང་འགྲན། མདུང་ལུ་རྩལ་འགྲན་རུང་འགྲན། གྱི་ཁལ་རྐྱབ་རུང་རྐྱབ། རྟ་རྒྱུག་རྐྱབ་རུང་རྐྱབ། ཏེ་སྐྱེ་ཤི་འཛིང་རུང་འཛིང་། ཨ་ནེམ་ཅིག་གདམ་ཁ་རྐྱབ་ཞིནམ་ལས་ཁྱེད་ཆ་ཁྱབ་ཀྱིས་ད་རིས་ལྟདམོ་ཡ་མཚན་ཆེ་ཏོག་ཏོ་ཅིག་བ་སེམས་བཅོམ་ཏོང་ཏོ་ཅིག་ཁྱེད་ཆ་ཁྱབ་ཀྱིས་སྟོན་ད་ཟེར། ད་ཨ་ནི་སྦེ་ཁྱེད་ཆ་ཁྱབ་ལུ་སྟོན་མི་གི་གྲལ་ཁ་ལས་ག་རྒྱལ་མི་འདི་ལུ་ཀྱེ་དཔའ་བོའི་གི་དཔའ་དར་གསོལ་རས་འདི་ཚུ་མ་བཏུབ་བཏུབ་སྦེ་ཡོད་ཟེར། ཏེ་ཕམ་མི་འདི་ལུ་ཏེ་ཕམ་མི་གི་ཏེ་ག་ཅི་འབད་བ་ཅིན་ཏེ་དམའ་ཕབ་རྐྱབ་འབད་ནི་ཡོད་དོ་མས། དམག་མི་འབད་སྦེ། ཏེ་ཨ་ནི་འབད་ནི་འདི་གིས་ལོག་ཤུལ་མ་ལས་ཀྱི་དྲན་པ་བཏང་ནི་གི་དོན་དག་ལུ། ད་དེ་ལས་ཏེ་འདྲ་འདྲ་སྦེ་ལུས་སོང་པ་ཅིན་ད་ཏེ་འདྲ་འདྲ་སྦེ་གི་ལུས་པའི་གི་དེ་ལས་ཏེ་དེ་གི་བཤད་པ་འདི་ཚུ་རྐྱབ་ནི་ཡོད་དོ་མས། ཨ་ནི་ད་རིས་མ་བཏུབ་བཏུབ་སྦེ་འབད་ནི་ཨིན་སྨ་རེ་ཟེར། གུར་དཀར་རྒྱལཔོ་འདི་གིས་ད་ཨ་ནི་སྦེ་བཀའ་གནངམ་ད་ཏེ་དེ་ནང་ལུ་ད་ཏེ་གུར་ནག་གི་བློན་པོ་དེ་ལས་སྟོབས་ཆེན་གླང་པོ་ཁྲ་འབར་འདི་དེ་ལས་ཁོ་ཉམས་སྣང་ག་ནི་མེད་པར་ཁོ་སྣང་དག་ག་ནི་མེད་པར་སྦེ་ཁོ་ཡ་མེད་ས་སུ་ཅིག་སྦེ་དེ་སྦེ་ར་སྡོད་ཡི་ཟེར་ཨིན་པས། ད་ཉ་པའི་གཅེས་ཕྲུག་ཟེར་མི་ད་སྲུབ་པའི་ཁྱེའུ་ཆུང་ལ་ཨ་ནི་འདི་ཚུ་ད་ལྟོ་ཨ་དེ་འབད་ནི་གི་དུས་ཚོད་མེན་མས་ཟེར་ཁོང་གིས་ཨ་ནི་སྦེ་སྡོད་ཡི་ཟེར་མས། ཏེ་མུ་སྟེགས་རྒྱ་ནག་ཟེར་མི་འདི་ཆང་གིས་ར་བཟི་སོ་ལོ་ཟེར་ཨིན་པས། ཧེ་མ་ལས་གནམ་མེད་ས་མེད་ཆང་འཐུང་ནི་འདི་གིས། ད་ཏེ་ཤེད་ཆེ་རུང་པང་ཁུར་འདི་གིས་ཁོ་ལོང་དགོ་པས་ཟེར་མནོ་རུང་ར་ཧའོ་ད་ང་ལོང་རུང་ཁུངས་མེད། ང་དང་གཅིག་ཁར་ལུ་སྟོབས་ཤུགས་ནུས་པ་ཤེད་ཁྱི་གུ་ང་དང་འདྲ་འདྲ་འབད་མི་འདི་ག་ཡང་མི་འོང་ཟེར་མནོ་བསམ་བཏང་སྟེ་གིས་སྦེ་ཏེ་ཁོ་ཡང་དེ་སྦེ་ར་སྡོད་ད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་ག་ཡང་ལོང་མི་མེད་པའི་སྒང་ལས་གུར་སེར་གྱི་དཔོན་དམག་དཔོན་ཐང་རྩེ་གཡུ་འབྲུག་འདི་ཏེ་ཁོ་གིས་ཡར་ལོང་ཅི་ཟེར་ཨིན་པས་ལགས། ད་ད་རིས་རྒྱལཔོ་རིན་པོ་ཆེ་གི་བཀའ་ལྟར་དུ་གིས་སྦེ་ལྟདམོ་བ་སེམས་བཅོམ་ཏོག་ཏོ་ཅིག་སྐྱེས་པ་ཕོ་ཡི་ལྟདམོ་ཅིག་ཏེ་ང་གིས་སྟོན་གེ་ཟེར་ཞིནམ་ད་ཁོ་ལུ་མདའ་ལུ་གནམ་མེད་ས་མེད་མཁས་པ་ཁོ་ལུ་འགྲན་ཟླ་འབད་མ་ཚུགས་མི་འབད་ཚུགས་མི་མི་མིན་ནུག་པ་ཏེ། ད་ཨ་ནི་ད་ང་མདའ་གི་ལྟདམོ་ཅིག་སྟོན་ནི་ཨིན། ད་མདའ་ངེ་གི་མདའ་གི་སྦ་འདི་ཁྱེད་ར་ཆ་ཁྱབ་ཀྱིས་ག་ཅི་སྟོན་ནི་ཨིན་ན། ཏེ་ཁྱེད་ར་ཆ་ཁྱབ་ཀྱིས་ཏེ་ཨ་ནི་ཏེ་སྦ་ཅིག་གཏད་ད་ཟེར། ད་ཨ་ནི་སྦེ་སླབ་ད་ལུ་ད་དེ་ལས་མི་འདི་ད་དུས་ཚོད་རན་ཆི་ཟེར་ཞིནམ་ད་དེ་ལས་འདི་ཨ་ནི་ཐུགས་རྗེ་ཅན་འདི་གིས་གླིང་གི་ལྷ་འདི་ཚུ་བསྐུལ། ད་གླིང་གི་ལྷ་འདི་ཚུ་གིས་སྦེ་འབད་ཞིནམ་དེ་ལས་འདི་ཧོར་གུར་དཀར་རྒྱལཔོ་འདི་གི་དེ་ལས་འདི་བློ་སེམས་འདི་བསྒྱུར་ཏེ་གིས་སྦེ། ད་ཨ་ནི་འབདཝ་ད་ལུ་ང་ཡར་འགོ་ལས་ཞུ་ཡི་ལགས། ཆོས་སྐྱོང་དང་འདི་ཚུ་གིས་ང་བཅས་ཀྱི་རྒྱལ་ཁབ་ཀྱི་དོན་དག་ལུ་རང་རང་སོ་སོ་གི་སྲུང་སྐྱོབ་འབད་ཡི་ཟེརཝ་ད་ལུ་ད་ཁོང་གིས་ངོམ་པ་གདོང་ཁར་ཐོན་དམག་རྐྱབ་ཡར་འབད་མར་འབད་ནི་གི་དུས་ཚོད་མེད་ཟེར་སླབ་མས་ལགས། དེ་སྦེ་མཛད་མི་མཛད་ཟེར་མས། ད་ཨ་ནི་ཆོས་སྐྱོང་གི་རྒྱབ་ཟེརཝ་ད་ལུ་ཏེ་ཨ་ནི་གི་ཕ་ལུམ་འདི་གི་སེམས་བསྒྱུར་ཏེ་གིས་སྦེ། དཔེར་ན་ང་བཅས་ཀྱི་འབྲུག་རྒྱལ་ཁབ་འདི་ཚུ་གིས་སྔར་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་ལུ་དེ་ལས་ཏེ་རྟེན་གསོལ་མཆོད་འདི་ཚུ་ཕུལ། མ་བཏུབ་བཏུབ་སྦེ་རྒྱབ་ཞུཝ་ད་ལུ་ང་བཅས་ཀྱི་དུས་རབས་21པ་གི་དུས་རབས་20གི་མཇུག་ལུ་སྟོབས་ཆེན་གྱི་རྒྱལ་ཁབ་འདི་ཚུ་གིས་རྒྱལ་ཁབ་ཆུང་ཀུ་འདི་ཚུ་དབང་ལུ་བསྡུ། གཅིག་གིས་གཅིག་དབང་ཅིག་བཙོང་དོ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ད་ཨ་ནི་ང་བཅས་ར་གི་ཆོས་སྐྱོང་ངོ་ཤེས་བླ་མ་ངོ་ཤེས། ད་ཨ་ནི་སྦེ་འབདཝ་ད་ལུ་ཁོང་གི་རྒྱབ་དང་དཔུང་གཉེན་ལུ་བརྟེན་ཏེ་གིས་སྦེ་རྒྱལ་ཁབ་ག་གིས་འོག་ལུ་མ་ཚུད་པས། དབང་ལུ་བསྡུ་ནི་གི་འཆར་གཞི་ལེ་ཤ་ཅིག་ར་བཀྲམ་བཀྲམ་འོང་སྟེ། ཨིན་ཟེར་བཅུག་རུང་ར་ག་གིས་ཏེ་དབང་དུ་བསྡུ་མ་ཚུགས། དེ་ལས་ཏེ་ང་བཅས་ར་གི་གོངམ་འདི་ཚུ་གིས་བླ་མ་ངོ་ཤེས་ཆོས་སྐྱོང་ངོ་ཤེས་འབདཝ་ད་ལུ་ཨ་ནི་སྦེ་ལུས་འདུག། ད་ལྟོ་འབད་རུང་ཨ་ནི་སྦེ་ར་ཨིན་ཟེར་སླབ་མས། ཏེ་འདི་མེན་པར་སྦེ་ཁོང་ངོ་མ་ཤེས། ད་ཨ་ནི་སྦེ་འབད་བ་ཅིན་ཏེ་ལཱ་ཁག་རྐྱབ་འོང་ཟེར། ད་ཨ་ནི་སྦེ་ཁོང་དེ་གི་སྐབས་ལུ་ད་དཔེ་འབད་བ་ཅིན་ཆོས་སྐྱོང་འདི་ཚུ་གིས་ད་རྒྱལ་ཁབ་ཅིག་གིས་ང་བཅས་ཀྱི་རྒྱལ་ཁབ་འདི་དབང་ནི་ཨིན་པས། དབང་ཡང་དབང་ཚུགས་པས། སྟོབས་ཤུགས་ནུས་པ་ཡང་རོགས་ཁོང་ལུ་འདུག། ག་ཅི་གི་ཁ་ཐུག་ལས་འབད་རུང་འགྲན་བསྡུར་འབད་མི་ཚུགས་པས། ཏེ་དེ་འབདཝ་ད་ལུ་ཨ་ནི་ང་བཅས་ཆོས་སྐྱོང་འདི་ཚུ་རྒྱབ་འཚོལཝ་ད་ལུ་ཁོང་གིས་ཨ་ཕི་རྒྱལ་ཁབ་འདི་དབང་དགོ་པས་ཟེར་འཆར་གཞི་བརྩམ་མི་མི་འདི་ཚུ་གི་སེམས་བསྒྱུར་ཏེ་གིས་སྦེ་ཨ་འབྲུག་རྒྱལ་ཁབ་འདི་དབང་ཤེད་ད་ནི་ཟེར། ཁོང་ལས་ཐོན་ཁུངས་ག་ནི་ཡང་མིན་འདུག་ཟེར། ཡང་ཅིན་ཨ་ཡང་ཅིན་འབྲུག་རྒྱལ་ཁབ་འདི་དབང་ཤེད་ནི་མི་སེམས་གང་མིན་འདུག། དེ་ལས་ཏེ་ཁོང་རྒྱལ་ཁབ་ཨ་ནེམ་ཅིག་མས་ཟེར། ད་ཨ་ནི་མི་གི་རྐྱེན་གྱིས་སྦེ་ཁོང་གི་བློ་སེམས་བསྒྱུར་ཞིནམ་ཏེ་རང་གི་རྒྱལ་ཁབ་ལུ་རྒྱབ་སྐྱོར་འབད་ཐངས་འདི་ཆོས་སྐྱོང་འདི་ཚུ་གིས་ཅིག་ཨ་ནི་ཨིན་ཟེར་ཨིན་མས་པ་ལགས། ད་ཨ་ནི་བཟུམ་སྦེ་ཏེ་ཆོས་སྐྱོང་འདི་ཚུ་གིས་ཏེ་ང་བཅས་ར་འབད་རུང་ཚོང་དང་བྱ་བ་ག་ཅི་ར་འབད་ཟེར་བཅུག་རུང་ཨ་ནི་འབད་བའི་སྐབས་ལུ་ངོ་མ་སྦེ་ཏེ་ད་ལྷ་དང་ཆོས་སྐྱོང་སྲུང་མ་ཚུ་ང་བཅས་གདོང་ཁར་ཐོན་ཏེ་གིས་སྦེ་ང་བཅས་ཀྱི་ལཱ་ག་ཏེ་བཀོལ་ཚུགས་ནི་ང་བཅས་ཀྱིས། ཏེ་ཨིན་རུང་ཁོང་གིས་ཨ་ནི་རྒྱབ་ཁ་ལས་ཏེ་གྲོགས་རམ་འདི་ཨ་ནི་སྦེ་ར་མཛད་བཞུགས་ཟེར་ཨིན་པས་ལགས། ད་ལྟོ་ཨ་ནི་བཟུམ་སྦེ་ཏེ་གུར་དཀར་རྒྱལཔོ་འདི་ཁོ་གི་བློ་སེམས་འདི་ ད་གླིང་གི་དགྲ་ལྷ་འདི་ཚུ་གིས་དེ་ལས་ཏེ་འཇུ་སྟེ་གི་སྦེ་འབད་ཞིནམ་ད་ཏེ་གུར་དཀར་རྒྱལཔོ་གིས་བཀའ་མ་གནང་པ་ཅིན་ཏེ་ཡར་ག་ཅི་ལོ་མདའ་གི་རྩལ་འདི་ཏེ་འགྲན་མི་ཚུགས་ནི་མས། ཏེ་མདའ་གི་རྩལ་འདི་མ་འགྲན་བཟུམ་ཅིག་འབད་བ་ཅིན་ཏེ་ཡར་གསེར་ཕྲུག་ཨ་ནི་ཕོ་བྲང་གི་གསེར་ཏོག་བཟུམ་འདི་གཏོར་བཏང་ནི་དང་དེ་ལས་ཏེ་ཐང་རྩེ་གཡུ་འབྲུག་གི་མདའ་གི་རྐྱེན་གྱིས་སྦེ་འབད་ཞིནམ་ལས་ཏེ་ཨ་ནི་ཧོར་གྱི་ལྷ་འདུག་པ་ཏེ་སྨོ་ལགས། ཨ་ནི་ལྷ་འདི་ཚུ་དེ་ལས་ཏེ་བསད་མི་ཚུགས་ནི་ཟེར་མས་པ། ཏེ་ཨ་ནི་ཧོར་གྱི་ལྷ་འདི་ཁ་ཙ་ཡར་ལས་ཐོན་དོ་བཟུམ་སྦེ་ཁོ་རའི་གི་ཧོར་གྱི་མི་གཅིག་གིས་ཏེ་མི་ཉམ་ཆུང་ཅིག་མེན་པར་ཏེ་མི་ཡར་ནུས་པ་དབང་ཚད་ཡོད་མི་ཨ་ནི་འདི་ཚུ་གིས་ཏེ་ལག་ཆ་འདི་ཚུ་ཏེ་ལག་ཆ་མ་འདྲཝ་སྦེ་འདུག་ཟེར་མས་པ། ད་ཨ་ནི་གཅིག་གིས་ར་ཏེ་བཏུལ་དགོཔ་ཡོད་ནི་འདི་གིས་ད་ཨ་ནི་ཐང་རྩེ་གཡུ་འབྲུག་གིས་ཏེ་མདའ་རྐྱབ་སྟེ་གི་སྦེ་ཁོང་རའི་གི་ལྷ་འདི་ཚུ་དེ་ནང་ཨ་ནི་བཏུལ་བཅུག་ནི་བསད་བཅུག་ནི་འཆར་གཞི་ཨིན་པས་ད། ད་དེ་ལས་ཏེ་དེ་ར་མ་ཚད་རྒྱ་ཚ་ཞལ་དཀར་གྱི་ཏེ་དབུ་འདི་ཏེ་ཨ་ཡར་ལས་མར་དཔྱངས་ཏེ་ར་བཞག་ཡོདཔ་སྨོ། ད་ཨ་ནི་འདི་རྒྱ་ཚ་ཞལ་དཀར་གྱི་དབུ་འདི་ཨིན་ཅི་མིན་ཅི་ར་དེ་སྦེ་བཞག་པ་ཅིན་ཏེ་ཨ་ཙི་ཙི་རྟེན་འབྲེལ་ཉེས་པས་སྨོ། སེམས་མི་དགའ་ཡོད་པ་ཏེ། གསེར་ཏོག་གི་ཡར་ལས་མར་ཨ་ནི་འདི་ཚུ་མར་ཕབ་བཏང་དགོ་པའི་གི་ཏེ་དེ་སྦེ་ཡོད་ནི་འདི་གིས། ད་དེ་ལས་ཏེ་གླིང་གི་ལྷ་འདི་ཚུ་གིས་གུར་དཀར་རྒྱལ་པོའི་གི་སེམས་འདི་འགྱུར་ཞིནམ་ཏེ་གུར་དཀར་རྒྱལཔོ་འདི་གིས་ཐུགས་བཞེད་གནང་ཅི་ཟེར་མས། ད་རེས་ཐང་རྩེ་གཡུ་འབྲུག་གི་མདའ་འདི་གི་འབའ་འདི་ད་ཨ་ནི་ཡར་ཕོ་བྲང་གི་གསེར་ཏོག་གི་ཡར་ལས་མར་དཔྱངས་བཞག་མི་གི་ཏེ་རྒྱ་ཚ་ཞལ་དཀར་གྱི་མགུ་ཏོ་འདི་ཁ་ལུ་གཏད་པ་ཅིན་ཏེ་ལེགས་ཤོམ་ཨིནམ་འོང་ནི་མས་ཟེར། ཅི་ཡང་མནོ་བསམ་ཨིན་ཟེར་མས། ཏེ་འདི་ཁ་ལུ་ཏེ་གནམ་མེད་ས་མེད་ཨ་ནི་ཧོར་གུར་དཀར་རྒྱལ་པོའི་གི་ཕོ་བྲང་འདི་གནམ་མེད་ས་མེད་སྦོམ་ཡོད་ཟེར་མས་པ། ད་ཨ་ནི་འབད་ནི་འདི་གིས་ཏེ་མར་ལས་མདའ་རྐྱབ་ད་ལུ་དེ་ལས་ཏེ་མདའ་གི་ཤུགས་མེད་མདའ་གི་ནུས་པ་མེད་པ་ཅིན་ཏེ་ཡར་ཕོ་བྲང་འདི་ཁར་ར་ལྷོད་ཚུགས་པར་ལཱ་ཁག་ཡོད་ཟེར་མས། ཕོ་བྲང་གི་གུ་ལུ་ར་ལྷོད་ཚུགས་པར་ལཱ་ཁག་ཡོད་ཟེར་ཨིན་མས། ཏེ་ཡར་ལྷོད་རུང་ཏེ་ཡར་ལས་མར་གཏོར་བཏང་ནི་དང་འདི་ཚུ་ག་ཏེ་འབད་ཚུགས་ནི། མདའ་གི་ནུས་པ་རྫོགས་ཏེ་གི་སྦེ། ད་ཨ་ནི་འབད་ནི་འདི་གིས་གུར་དཀར་རྒྱལཔོ་གིས་ད་ད་རེས་ཐང་རྩེ་གཡུ་འབྲུག་གིས་ཏེ་རྐྱབ་པ་ཅིན་ཨའི་ཁོ་གི་མགུ་ཏོ་འདི་ཁ་ལུ་འབད་བ་ཅིན་ཏེ་ལྷོད་ལྷོད་ཚུགས་ནི་མས་ཟེར་ཡི་ཏེ་ངོམ་ཅིག་སྟོན་ནི་གི་མནོ་བསམ་བཏང་ཞིནམ་འབད་ཞིནམ་ད་དེ་ལས་ཏེ་ཡ་ད་ད་རེས་ཁྱེད་ཧོར་གྱི་བ་དུར་ཤན་པ་ཚུ་གི་གྲལ་ཁ་ལས་མདའ་ང་དྲག་ཟེར། མདའ་ང་གི་ཚ་ཁ་ཚུད་ཟེར། ཐང་རྩེ་གཡུ་འབྲུག་གི་མདའ་འདི་བཟུམ་སྦེ་ཧོར་གྱི་ཏེ་བྱམས་ཤེས་ཅིག་ང་གིས་བཅོ་ཟེར་མི་གི་མི་ཡོད་པ་ཅིན་ཏེ་ཡར་ལོང་ད་ཟེར། གསོད་ར་མ་བཏུབ་བཏུབ་སྦེ་ཡོད་སྨ་རེ་ཟེར། ཧོར་གུར་དཀར་རྒྱལཔོ་འདི་གིས་མདའ་གི་འབའ་འདི་ཨའི་མགུ་ཏོ་འདི་ཁ་ལུ་གཏད་ནི་ཨིན་ཟེར། ད་ཨ་ནི་སྦེ་བཀའ་གནང་ཡི་ཟེར་མས། ཏེ་ག་ཏེ་ལྷོད་ནི་ཟེར་མས། ནཱ་ཏེ་ཐང་གི་སྦུག་ལས་ཡར་གུར་དཀར་རྒྱལ་པོའི་གི་ཕོ་བྲང་གི་མགུ་ཏོ་ཁར་ཏེ་མདའ་གི་འབའ་ཡང་མི་གི་མགུ་ཏོ་ཆུང་ཀུ་ཅིག་ཁར་ཨིན་པས། ད་ཨ་ནི་ཁར་ཟེརཝ་ད་ལུ་ཏེ་མི་ག་ར་ཐོན་མ་འོང་ཟེར་ཨིན་པས་ལགས། ཅིག་ཡང་ཐོན་ནི་མིན་འདུག་ཟེར་ཨིན་པས། དེ་གི་སྐབས་ལུ་ད་དེ་ལས་ཏེ་དམག་དཔོན་ཐང་རྩེ་གཡུ་འབྲུག་འདི་གིས་ཁོ་རའི་གི་དེ་ལས་ཏེ་ར་གཞུ་སྔོན་པོ་ལེབ་ཆེན་ཟེར་ཡོད་ཟེར་མས། ད་ཨ་ནི་དེ་ལས་ཏེ་ཡར་སེ་གོལ་རྐྱབ་ཡོད་མི་གཞུ། ད་ཨ་ནི་འདི་མར་ཕུད་སྦེ་འབད་ཞིནམ་ཏེ་གཞུ་འདི་ལག་པར་བཤེད། ད་དེ་ལས་ཏེ་ཁོ་གི་གྱད་ཀྱི་སྦུག་ལས་མར་ཏེ་ཡར་འགྱོ་མར་འགྱོ་སྦེ་འབད་ཞིནམ་ཡ་ད་ད་རེས་ང་བཅས་རའི་གི་དེ་ལས་ཏེ་གཟའ་སྐར་རྟེན་འབྲེལ་ལེགས་པའི་གི་ཉིནམ་འདི་ལུ་དེ་ལས་ཏེ་མི་རྗེ་ས་ཡི་ཚངས་པ་ཧོར་གུར་དཀར་རྒྱལཔོ་ཏེ་ཁྱོད་ཀྱིས་ང་ལུ་ཏེ་མདའ་རྩལ་འགྲན་ནི་གི་གོ་སྐབས་གནང་། ད་ཨ་ནི་སྦེ་བཀའ་གནང་ཡི་ཟེར། ད་ཨིན་རུང་ར་ད་ད་རེས་མདའ་གི་འབའ་འདི་ཏེ་གླིང་གི་མི་འདི་གི་མགུ་ཏོ་འདི་ཁ་ལུ་ཨིན་ཟེར་ནི་གི་མདའ་གི་འབའ་འདི་ཨ་ནེམ་ཅིག་གཏད་པས་ཟེར་བ་ཅིན་དེ་འདི་ལེགས་ཤོམ་མེན་མས་ཟེར། དེ་རོགས་ཀྱིས་ང་བཅས་ལུ་ཁ་བཏང་ཟེར། ད་འདི་ལུ་ང་བཅས་ཀྱིས་ཨའི་མགུ་ཏོ་འདི་འགྱིམ་སྟེ་གི་སྦེ་མདའ་བླུག་བཟུམ་ཅིག་འབད་བ་ཅིན་མི་འདི་ཚུ་གིས་ང་བཅས་ལུ་ཁ་བཏང་ཟེར། ཨའུ་ཧོར་གྱི་གླིང་ལུ་མ་ཐེབས་ཚ་ཁ་མ་ཚུད་པར་ད་དེ་ལས་ཏེ་མི་ཤི་ཤོར་གྱི་རོ་ཨ་ནི་མགུ་ཏོ་འདི་ཁ་ལུ་ཏེ་ཁོང་ར་ཆ་ཁྱབ་འདི་ཨིན་ར་འདྲཝ་སྦེ་ད་ཨ་ནི་སྦེ་དེ་ལས་ཏེ་མདའ་རྐྱབ་མས་ཟེར་རོགས་ཀྱིས་ཨ་ནི་སྦེ་ཏེ་ཁ་བཏང་ཟེར། ལྷག་པར་དུ་དམག་དཔོན་ཐང་རྩེ་གཡུ་འབྲུག་ཏེ་ངེ་གི་མདའ་རྐྱབ་སའི་གི་འབའ་འདི་ཁོ་གི་མགུ་ཏོ་ཨ་ནེམ་ཅིག་འདི་གིས་ཏེ་རྩ་དང་སྤུ་ལས་མི་བཏུབ། ངེའི་མདའ་འདི་དེ་སྦེ་དེ་ལས་རྐྱབ་ནི་མེད་ཨིན་ཟེར། ཏེ་རྐྱབ་རུང་ལེགས་ཤོམ་མེད་ཟེར། རོགས་ཀྱིས་ཨ་ནི་སྦེ་ཁ་བཏང་ཟེར། ལྷག་པར་དུ་ཏེ་ཡི་ཁ་ལུ་མདའ་རྐྱབ་པ་ཅིན་ཏེ་ལེགས་ཤོམ་མེད་ཟེར། ངེ་གི་མདའ་གི་ཤུགས་འདི་དེ་ལས་ཁྱོད་ར་ཆ་ཁྱབ་ཀྱིས་ག་དེམ་ཅིག་ཡོདཔ་ཨིན་ན་མཁྱེན་ཟེར། ཧེ་མ་དེ་ལས་ཏེ་གླིང་གི་དཔའ་རྟུལ་འདི་ཚུ་གིས་ཏེ་གུར་དཀར་རྒྱལཔོ་བདའ་འགྱོཝ་ད་ལུ་ཁོང་ཆ་ཁྱབ་ཨ་ནཱ་ཚུན་ཚོད་ར་གུར་དཀར་རྒྱལཔོ་འདི་བདའ་བསྐྱལ་ཡི་ཟེར་སླབ་ནི་གི་དོན་དག་ལུ་མ་འོངས་པ་ནང་ལུ་ཁོང་ཨ་ནཱ་ལྷོད་ཅི་ཟེར་ཁོང་གིས་ཨ་ནི་སྦེ་བཏང་འདུག་ཟེར། ཨའུ་གླིང་གི་མི་འདི་ཚུ་གི་མདའ་གི་ནུས་པ་དང་ཤུགས་ཨ་ནི་སྦེ་འདུག་སྨ་རེ་ཟེར་ཧ་གོ་ནི་གི་དོན་དག་ལུ་ཨིན་ཟེར། ཏེ་གུར་དཀར་རྒྱལ་པོའི་གི་གསེར་ཏོག་དང་དེ་ལས་ཏེ་གསེར་ཏོག་གི་འོག་ལུ་མར་རྒྱབ་བཞི་ཟེར་འདུག་པ་སྨོ་ལགས། ཨ་ནི་འདི་ཚུ་ཁ་ལུ་ཁོང་གིས་མདའ་རྐྱབ་བཞག་ཡི་ཟེར། ད་ཨ་ནི་འབད་ནི་འདི་གིས་ད་ཨ་ནི་གི་སྐབས་ལུ་ཏེ་གསེར་ཏོག་འདི་ཨ་ཙི་ཙི་ཁོང་གི་མདའ་གི་ཤུགས་ཀྱིས་སྦེ་ཧྲག་ཧྲོག་བཏང་བཟོ་བཟོ་ཡོད་དོ་མས་ཏེ། ཏེ་ཐང་རྩེ་གཡུ་འབྲུག་གིས་ཨ་ནི་ཁ་ལུ་ཁ་ཕུལཝ་ཨིན་པས། ཧེ་མ་ཡང་ཨ་ནི་གླིང་གི་དེ་ལས་ཏེ་དཔའ་བརྟུལ་འདི་ཚུ་གིས་ནཱ་འོང་མི་གི་སྐབས་ལུ་ད་དེ་ལས་ཏེ་གསེར་ཏོག་ཁར་མདའ་རྐྱབ་སྟེ་གི་སྦེ་ཏེ་ཨ་ནི་ནཱ་ལས་མར་འོག་ལས་མར་གྱི་རྒྱབ་གཞི་དང་འདི་ཚུ་ཨ་ཙི་ཙི་ཧྲག་ཧྲོག་བཏང་སྟེ་གི་སྦེ་ད་ཨ་ནི་སྦེ་བཟོ་བཞག་ཡི་ཟེར། ད་འདི་ཚུ་ང་བཅས་ཀྱིས་ལོག་བཅོ་ཁ་རྐྱབ་སྟེ་གི་སྦེ་ཏེ་ལྕང་རྩེ་འདི་དང་འདི་ཚུ་བརྡབ་སྟེ་གི་སྦེ་ད་ཨ་ནི་སྦེ་ཡོད་ཟེར། ད་ག་དེམ་ཅིག་སྦེ་ཏེ་ངེ་གི་མདའ་འདི་རྐྱབ་བཟུམ་ཅིག་འབད་བ་ཅིན་ཏེ་ངེ་གི་མདའ་གི་ཤུགས་ཀྱིས་སྦེ་ད་དེ་ལས་ཡར་ཡོད་མི་འདི་ཚུ་གཏོར་བཏང་སྟེ་གི་སྦེ་དེ་ལས་ཏེ་ཉེན་ཁ་ཡོད་ཟེར། ཏེ་དེ་འབད་ནི་འདི་གིས་ཏེ་མདའ་འདི་ཡར་གསེར་ཏོག་གུ་རྐྱབ་ནི་གི་འདི་ཏེ་འོས་འབབ་རྩ་དང་སྤུ་ལས་ར་མིན་འདུག་ཟེར། ཏེ་ཁོ་གིས་དེ་འོ་འདི་ཏེ་མདའ་གཞན་མི་ཅིག་དེ་ལས་ཏེ་འབའ་གཞན་མི་ཅིག་གཏད་ད་ཟེར། ད་དེ་ལས་མདའ་འབའ་གཞན་མི་ཅིག་གཏད་ཞིནམ་ལས་མདའ་ང་དང་གཅིག་ཁར་ལུ་འགྲན་བསྡུར་འབད་ནི་གི་མནོ་བསམ་ཡོདཔ་བཟུམ་ཅིག་འབད་བ་ཅིན་ཏེ་ཡར་ལོང་ས་ཟེར་ཏེ་ཁོ་གིས་ད་ཨ་ནི་སྦེ་སླབ་ཨིན་ཟེར་མས། ཏེ་དོན་ངོ་མ་འདི་ཏེ་ཁོ་རྒྱ་ཚ་ཞལ་དཀར་ལུ་དེ་ལས་ཡིད་ཆེས་ཡོད་པ་འདི་སྨོ། དད་པ་ཡོད་གེ་སར་རྒྱལཔོ་ལུ། ཏེ་རྒྱ་ཚ་ཞལ་དཀར་གྱི་དབུ་འདི་གིམ་འདི་མདའ་གི་འབའ་འདི་གཏད་ཞིནམ་ལས་མདའ་གི་སྣེ་འདི་གཏད་ནི་འདི་ཏེ་ལེགས་ཤོམ་མེན་ཟེར། ཏེ་རྒྱ་ཚ་ཞལ་དཀར་དང་པ་གེ་སར་རྒྱལ་པོའི་ཕོ་རྒནམ། གཉིས་ཀ་ཟེརཝ་ད་ལུ་ཧེ་མ་ཁོ་ར་ཏེ་ལྷ་ང་ཡང་རྒྱལ་པོ་ཟེར་མི་འདི་གི་ཏེ་སྤྲུལ་པ་ཨིན་པས། དེ་ལས་ཏེ་དགྲ་ལྷ་སྟོང་གི་མཐུ་རྩལ་ཨིན་པས། ཏེ་དེ་ལུ་ཏེ་ངེ་གི་མཚོན་གྱི་སྣེ་འདི་གཏད་པ་ཅིན་ཏེ་ལེགས་ཤོམ་མེན་མས་ཟེར་མནོ་བསམ་བཏང་སྦེ་ཏེ་ཁོ་གིས་དོ་རུང་དེ་ལས་ཏེ་དེ་སྦེ་མི་བཏུབ་ཟེར་གྱི་དེ་ལས་ཏེ་གླུ་ཅིག་ཏེ་དེ་སྦེ་བཏང་ཡི་ཟེར་ཨིན་པས་ལགས། སེམས་ཁར་ཨ་ནི་བཞག་སྦེ་དེ་ལས་ཏེ་དོན་ངོ་མ་འདི་ཁོ་གིས་ཏེ་ད་གསེར་ཏོག་གིམ་འདི་མདའ་རྐྱབ་གསེར་ཏོག་འདི་གཏོར་བཏང་པ་ཅིན་ཏེ་ལེགས་ཤོམ་མེན་མས་ཟེར་ཡི་གི་དེ་ལས་ཏེ་གླུ་ཅིག་ཏེ་ཁོ་གིས་དེ་སྦེ་བཏང་ཡི་ཟེར་ཨིན་པས་ལགས། སྐྱབས་བླ་མ་ཡི་དམ་མཁའ་འགྲོ་གསུམ། དག་པའི་དབྱིངས་ནས་གཟིགས་སུ་གསོལ་ཟེར། ཐེའུ་རང་དཀར་ནག་ཁྲ་གསུམ་དང་། ཅོ་ལ་ཚེ་རྩེ་ཧོར་གྱི་ལྷ། ཐང་རྩེ་སྡེ་ནག་གྲོངས་པར་མཛོད་ཟེར། ད་ཨ་ནི་ཐང་རྩེ་གཡུ་འབྲུག་གི་མདའ་འདི་ལུ་གནམ་མེད་ས་མེད་ནུས་པ་ཡོད་མི་འདི་ག་ཅི་སྨོ་ཟེར་བ་ཅིན་གཅིག་ཁོ་རའི་གི་ཤུགས་ཡོད་པའི་ཁར་ལུ་གཅིག་ཨ་ནི་ཁོ་རའི་གི་ཏེ་སྒེར་གྱི་དགྲ་ལྷ་ཅིག་ཡོད་ཟེར་མས། ད་ཨ་ནི་གིས་སྦེ་ཁོ་གིས་མདའ་ནམ་རྐྱབ་ས་ཅིག་ལུ་ད་ཨ་ནི་གི་མདའ་གི་སྣེ་འདི་ཁོ་གིས་དྲངས་ཞིནམ་ལས་མདའ་འདི་གིས་ག་རྐྱབ་ས་ཕོག་ཕོག་ས་ཅིག་གཏོར་བཏང་ཚུགས་མི་འདི་ད་ཨ་ནི་ལྷ་འདི་གི་ནུས་པ་ཡོད་པས་ཟེར་ཨིན་མས་པ། ད་ཨ་ནི་འབད་ནི་འདི་གིས་དེ་ལས་ཏེ་ཐང་རྩེ་གཡུ་འབྲུག་གི་དེ་ལས་ཏེ་མདའ་འདི་ནུས་པ་ཡོད་མི་འདི་ཨ་ནི་ཨིན་ཟེར་མས། ད་ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ད་ཁོ་རའི་གི་དྲིན་ཆེན་ཁོ་མི་དཔའ་རྫོང་ཟེར་མི་ནང་ལས་ཏེ་ཁོ་གི་ཨ་པ་འདི་ཧོར་གྱི་དེ་ལས་ཏེ་རྒྱལཔོ་ད་རྒྱལཔོ་མ་རྒྱལཔོ་ཡར་སྦོམ་གྱི་གྲངས་སུ་འདི་མེན་མས། ཏེ་མ་རྒྱལ་ཕྲན་ཅིག་གི་གྲངས་སུ་ཨིན་དོ་མས། ཕྱག་ཆེན་རིག་པའི་དར་འབུམ་ཟེར་མི་འདི་གི་ད་ཨ་ནི་གི་བུ་དེ་ལས་ཏེ་ཐང་རྩེ་གཡུ་འབྲུག་ཁེར་སྐྱེས་ཐང་རྩེ་གཡུ་འབྲུག་ཟེར་མི་འདི་ང་ཨིན་ཟེར། ད་ཧོར་གྱི་རྒྱལ་ཁབ་ནང་ལུ་ད་ཨ་ནི་སྦེ་མདའ་རྐྱབ་སྟེ་ར་ད་རྩེད་འགྲན་སྦོམ་ཞིནམ་ལས་མདའ་ལུ་རང་དབང་ཐོབ་ཐོབ་པའི་གི་མི་ཅིག་ཨིན་ཟེར། ད་ཁོ་རའི་གི་གཞུ་གི་བཤད་པ་རྐྱབ་ཨིན་པས། ད་གཞུ་འདི་ཨ་ནི་སྦེ་ཨིན་ཟེར། ད་རྟ་བཟུམ་ཅིག་འབད་ས་ཅིག་རུང་ར་རྟ་གི་གོང་བསྣུན་ཏེ་གི་སྦེ་རྟ་གཞུ་བཏང་རུང་རྒྱལ་ཁ་ཐོབ་སྡོད་མི། གྱི་ཅུང་ཅིག་གཡུག་རུང་གྱི་སྐད་ཅིག་རྐྱབ་རུང་རྒྱལ་ཁ་ཐོབ་སྡོད་མི་གི་ག་ཅི་ར་འབད་རུང་སྡོད་མི་གི་མི་ཅིག་ང་ཨིན་ཟེར། ད་ད་རིས་ཉིནམ་འདི་ལུ་ཐང་རྩེ་གཡུ་འབྲུག་ང་གིས་ཏེ་མདའ་གི་ལྟདམོ་ཅིག་སྟོན་ནི་ཨིན་ཟེར། དེ་འབདཝ་ད་ལུ་ངེ་གི་མདའ་འདི་མི་མཇུག་ཏུ་ཡང་མེད་པའི་གི་ག་ཅི་ལོ་མགུ་ཏོ་ཅིག་ལུ་ཏེ་མི་ཤི་ཤོར་གྱི་མགུ་ཏོ་ཅིག་ལུ་ངེ་གི་མདའ་འདི་རྐྱབ་དགོ་ཟེར་སླབ་པ་ཅིན་ཏེ་རྩ་ལས་སྤུ་ལས་ར་ཏེ་འོས་འབབ་མེད་པའི་གི་དེ་ལས་ཏེ་ལོ་རྒྱུས་ཨིན་པས་ཟེར་སླབ་མས། ད་འདི་ནང་ལུ་མི་གཟུགས་མེད་པའི་མགུ་ཏོ་ཅིག་ལུ་མདའ་རྐྱབ་དགོ་ཟེར་སླབ་པ་ཅིན་ད་མདའ་རྐྱབ་མི་འདི་སོ་པ་མེན་པ་ཟེར། མི་མགུ་ཏོ་མེད་པའི་གི་དེ་ལས་ཏེ་སོ་པ་ཡོད་མི་ཅིག་ཕྱག་རྟགས་ཡོད་མི་ཅིག་གིས་རྐྱབ་དགོ་ནི་མས་ཟེར་སླབ་མས། མི་ཤི་ཤོར་གྱི་མགུ་ཏོ་ཅིག་ལུ་ད་ང་གིས་འདི་མདའ་རྐྱབ་ནི་གི་འོས་འབབ་མིན་འདུག་ཟེར། མི་རྒྱུ་མེད་མགུ་ཏོ་ཅིག་ཁར་ལུ་མདའ་རྐྱབ་མི་འདི་མི་དེ་ལས་ཏེ་མགུ་ཏོ་མེད་པའི་གི་ལགཔ་ཅིག་གིས་མདའ་རྐྱབ་པ་ཅིན་ཏེ་འོས་འབབ་འདུག། ངེ་གི་མདའ་འདི་འདི་ཡི་ཁར་རྐྱབ་པའི་གི་འོས་འབབ་མིན་འདུག་ཟེར་ཁོ་གིས་སླབ་མས་ལགས། ཨ་ནི་སྦེ། ད་དེ་ར་མ་ཚད་གཞན་དེ་བཞིན་ང་ད་རིས་དེ་སྦེ་ཏེ་འབད་དགོ་ཡང་མ་མནོ་ཟེར་སླབ་མས། ངེ་གི་དཔོན་འདི་གུར་སེར་ཨིན་ཟེར་མས་པ། ཁོ་གི་ཐང་རྩེ་གཡུ་འབྲུག་གི་ཏེ་ཁོ་གླིང་ལུ་ཤོར་སོ་ཡི་ཟེར་སླབ་མས། ད་དེ་ལས་ཏེ་སྲས་དཔའ་གི་ཟེར་མི་ཅིག་ཡོད་དོ་མས། ཁོ་ཡང་གླིང་གི་དམག་ནང་ལུ་དེ་སྦེ་ཤི་སོ་ཡི་ཟེར་སླབ་མས། ཏེ་ང་རའི་གི་ཨ་པ་འདི་ཡབ་འདི་ཏེ་དར་འབུམ་ཟེར་མི་འདི་ཨིན། ཏེ་ཁོ་ཡང་བྱང་ལུ་འགྱོ་སྟེ་གི་སྦེ་ཏེ་ལོག་ནཱ་ལྷོད་ནི་མེད་པར་ཡང་ནི་ཡར་ཡོད་ཟེར་འོང་མི་ཡང་ནཱ་འོང་ནི་ཟེར་འོང་མི་པ། ཏེ་ཨ་ནི་སྦེ་ང་སེམས་ཀྱི་སྡུག་བསྔལ་གྱིས་གང་ང་རའི་གི་མགུ་སྟོན་མི་གི་དཔོན་ནི་ཏེ་དེ་སྦེ་གཤགས། ང་རའི་གི་དེ་ལས་ཏེ་ཕ་ཏེ་ཨ་ནི་སྦེ་ཡར་ཨིན་ལོ་ག་ཏེ་ཤི་ནི་ཤི་ཟེར་འོང་མི་དེ་ལས་ཏེ་ཡོད་ནི་ཡོད་པས་ཟེར་གྱི་ལོ་རྒྱུས་མེད་པ་ཨ་ནི་སྦེ། ད་དེ་ལས་ཏེ་ཁོ་རའི་གི་བུ་ཨིན་ན་མ་ཤེས། ཨ་ནི་འདི་ཨ་ནི་སྦེ་ཤི་སྡོད་པའི་གི་ཉིནམ་ལུ་གཞན་ཁོ་ད་རེས་བདག་གི་རྩལ་འགྲན་ ལྟདམོ་སྟོན་སྡོད་པའི་གི་དུས་ཚོད་ཅིག་མེན་ཟེར། ང་སེམས་འཚབ་འཚུབ་སེམས་མ་བདེ་ཁག་ཁ་སེམས་བློ་འགྱོད་སི་སི་སྡུག་བསྔལ་གྱི་ངང་ལུ་སྡོད་པའི་སྐབས་ཨིན་ཟེར། བློ་ཐེ་ཚོམ་གྱི་ངང་ལུ། ད་ཏེ་བདག་གིས་རྩེདམོ་མི་རྩེ་ཟེར་མནོ་སྡོད་ནི་སྦེ་ཨིན། ད་ཨིན་རུང་ར་ད་རེས་ཏེ་ང་བཅས་ཧོར་གྱི་རྒྱལ་ཁབ་འདི་ནང་ལུ་ཏེ་ཧོར་གྱི་རྒྱལཔོ་ཨིན་པས། ཏེ་ཧོར་གྱི་རྒྱལ་པོའི་གི་བཀའ་ཨིན་པས་ཟེར། ད་ཧོར་གྱི་རྒྱལ་པོའི་གི་བཀའ་དེ་ལས་ཏེ་དེ་འབད་ནི་འདི་གིས་ཏེ་རྒྱལ་པོའི་བཀའ་འདི་ཏེ་ཡར་ལོག་འབད་ས་གི་ས་གོ་མིན་འདུག་ཟེར། ད་དེ་འབད་ནི་འདི་གིས་ད་རེས་ཡར་སྟོད་མཐོ་ཤོས་ཏེ་ཨ་ནེམོ་རྒྱལཔོ་ཁྱོད་ར་ཁྲི་ལུ་བཞུགས། ཏེ་དེ་གི་འོག་ལས་མར་ལུ་ཏེ་མགར་ཆོས་དང་རྒྱལ་པོ་གིས་གཙོས་པའི་གི་དེ་ལས་ཏེ་བདུད་ཀྱི་ཤན་པ་རྨེ་རུ་རྩེ་ཨ་ནི་ཁྱེད་ཆ་ཁྱབ་ཀྱི་བཀའ་ཨིན་པས། ཁྱེད་ཆ་ཁྱབ་ཀྱི་འདོད་པ་ཨིན་པས། ད་ཨ་ནི་ཏེ་དེ་འབད་ནི་འདི་གིས་ད་ང་ག་རུ་སྐྱོ་རུང་ར་དེ་ལས་ཏེ་བདག་གི་ལྟདམོ་འདི་དེ་ལས་ཏེ་སྟོན་དགོཔ་ཐལ་སོ་ཡི་ཟེར། ད་དེ་འབད་ནི་འདི་གིས་ཏེ་ད་ངེ་གི་མདའ་འདི་དེ་ནང་མེན་པར་སྦེ་དེ་ལས་ཏེ་བདག་གི་སྐྱབས་སུ་བ་སོ་སོ་གཅིག་ཁར་ལུ་ཅང་ཅང་མ་ཤེས། ཏེ་དེ་མེན་པའི་གི་མི་རྒྱུ་ག་ཏེ་མེད་པའི་གི་མགུ་ཏོ་ཅིག་ཏེ་མགུ་ཏོ་ཐགཔ་བཏགས་བཞག་བཞགཔ་ཅིག་ཁར་ལུ་ངེ་གི་མདའ་འདི་རྐྱབ་པ་ཅིན་ཨའུ་མི་ཤི་ཤོས་ཀྱི་དེ་ལས་ཏེ་རོ་ལུ་མདའ་རྐྱབ་སྟེ་གི་སྦེ་འགྱོད་པ་ག་ནི་མེད་ཟེར། མི་ཡོད་ཚད་ཅིག་གིས་ང་ལུ་ཁ་བཏང་མི་གི་གཞི་ཅིག་ར་ཨིན་ཟེར། ད་རྒྱལཔོ་གུར་དཀར་ཁྱོད་ཀྱིས་ད་དེ་ནང་ཡོད་མི་གི་ཁྱོད་ར་ཆ་ཁྱབ་ཀྱིས་ད་གསན་ར་མ་བཏུབ་བཟུམ་ཅིག་འབད་བ་ཅིན་ཏེ་གུར་དཀར་རྒྱལཔོ་འདི་གིས་ཡར་ལས་མར་ཐག་ཆོད་འབད་ཆོག་པས་ར། ད་ཏེ་ཨ་ནི་ཁར་རྐྱབ་དགོ་པས། ཏེ་འདི་མེན་པ་ཅིན་ཏེ་མར་ཕོ་བྲང་གི་སྒོ་ལུ་ཏེ་བྱ་ཁྱུང་གི་མགུ་ཏོ་འདུག་པ་སྨོ་ལགས། ཨ་ནི་ཁར་ལྷོད་སྦེ་ར་བླུགས་ཏེ་གི་སྦེ་ར་ད་ཨ་ནི་ཁར་ལུ་རྐྱབ་དགོ་པས། ཏེ་ཡོད་དོ་མས་ཏེ། ད་ཨ་ནི་ཚུ་ག་ར་བལྟ་ནི་ཨིན་མས། རང་གི་མཚོན་ཆ་རང་གི་ཚུགས་དང་བལྟ་སྟེ་གི་སྦེ་རང་གི་མཚོན་ཆ་གཞན་ལུ་བཞག་ས་དོ་རུང་ལྷག་པར་དུ་མི་སེར་གྱིས་སྦེ་རྒྱལ་པོའི་ཕོ་བྲང་གི་འདི་གིས་སྦེ་ཏེ་རང་གི་མཚོན་ཆ་འདི་ཏེ་བྱེ་མ་རང་ཤེས་ཟེར་ཚུགས་བལྟ་སྟེ་གི་སྦེ་ད་ཨ་ནི་སྦེ་བལྟ་ནི་འདི་ཏེ་བལྟ་ནི་ཨིན་ཟེར་མས། ཏེ་རྒྱལཔོ་གུར་དཀར་རྒྱལཔོ་ཁོ་རའི་གི་བློ་སེམས་འདི་གླིང་གི་ལྷ་གིས་བསྒྱུར་ད་ནི་འདི་གིས་ཡང་མགུ་ཏོ་འདི་རུ་གཏོར་དགོ། ཡང་ཅིན་མ་ཅིན་ཨ་ནི་ཕོ་བྲང་གི་ཟུར་ཁ་གི་དེ་ལས་ཏེ་ཆུ་སྲིན་བཀལ་བཞག་ནི་འདུག་པ་སྨོ་ལགས། ཆུ་སྲིན་གྱི་མགུ་ཏོ་འདི་ཚུ་ཨ་ནི་གཏོར་དགོ་ཟེར། ཨ་ནི་ཁར་བླུག་དགོ་ཟེར། འདི་ནང་ལུ་ཏེ་གནམ་མེད་ས་མེད་ཐག་རིང་ས་ལས་ཨིན་དོ་མས། མདའ་འདི་དེ་ཁར་ལྷོད་ཚུགས་པའི་ལཱ་ཁག་ཡོད། ཏེ་ཐག་རིང་ས་ལས་འབད་ནི་འདི་གིས་ཏེ་དེ་ལས་ཏེ་ཆུང་ཀུ་སྦེ་འབད་ནི་འདི་གིས་མི་ཕོག་པར་ཏེ་ཨ་ནི་སྦེ་ཡོད་ནི་འདི་གིས་ཏེ་མི་འདི་ཚུ་ཡ་མཚན་ཆེ་བཅུག་ནི་དང་སྟོབས་ཤུགས་སྟོན་ནི་གི་དོན་དག་ལུ་ཨིན་ཅི་མིན་ཅི་ད་ཨ་ནི་སྦེ་རྐྱབ་དགོ་ཟེར་བཀའ་གནང་མི་ང་ལས་ད་མགུ་ཏོ་འདི་ཁར་འདི་ང་རྐྱབ་ར་མི་རྐྱབ། མི་ཤི་ཤོས་ཀྱི་རོ་ཁ་ལུ་ང་མདའ་རྐྱབ་ནི་འདི་ང་སྐྱེས་པ་ཕོ་ཡི་གི་མིང་གཏམ་མ་འགྱོ་གཞི་ཅིག་ར་མེད། ཏེ་རྒྱལཔོ་རིན་པོ་ཆེ་ཁྱོད་རའི་གི་བཀའ་ལྟར་དུ་གི་སྦེ་ཏེ་ང་ཨ་ནི་ཁ་ལུ་དེ་ལས་ཏེ་རྐྱབ་གེ་ཟེར། དེ་ལས་ཏེ་ཁོ་གིས་ཏེ་གཞུ་འདི་ཚུ་བཏོན། དེ་ལས་ཏེ་མདའ་འདི་ཚུ་བཏོན་སྦེ་འབད་ཞིནམ་ཏེ་སླབ་ཅི་ཟེར་མས། ད་ང་གིས་མདའ་འདི་ཨ་ནི་ཁར་རྐྱབ་ནི་ཨིན། ད་ང་བཟུམ་སྦེ་ར་མདའ་ལུ་རྩལ་འགྲན་ནི་ལུ་ནུས་པ་ཡོད། ཚ་ཁ་ཚུད་ཟེར་ཡོད་མི་གིས་ང་ཐང་རྩེ་གཡུ་འབྲུག་གི་མདའ་ལུ་འགྲན་ཟླ་འབད་ཚུགས་ཟེར་མི་ཡོད་མི་ཡོད་པ་ཅིན་ཡར་ལོང་ཟེར། ད་རེས་ཨིན་སྨ་རེ་ཟེར། ཡོད་ཟེར་བ་མི་བཏུབ་ཟེར་སླབ་མས། ཚ་ཁ་ཚུད་ཟེར་བ་མི་བཏུབ་ཟེར། ཡོད་ན་ད་རེས་སྟོན་དགོ། ཚ་ཁ་ཚུད་ཟེར་ན་ད་རེས་སྟོན་དགོ་ཟེར། ང་བཅས་ཆ་ཁྱབ་ཧོར་གུར་དཀར་རྒྱལ་པོའི་གི་མངའ་འོག་ལུ་ག་ར་བ་དུར་གྱི་མིང་ཐོབ། ཤན་པ་གི་མིང་ཐོབ་སྡོད་མི་ཙང་ཙ་ར་ཨིན་ཟེར། ལྟོ་ཟཝ་ད་ག་ར་འདྲན་འདྲ་ཟ་དོ་ཟེར། གུར་དཀར་རྒྱལ་པོའི་གི་འོག་ལས་ཏེ་ད་རེས་ནངས་པ་ང་བཅས་བཟུམ་ཅིག་འབད་བ་ཅིན་ལྟོ་ཕོགས་དངུལ་ཕོགས་ལྟོ་ལོབས་ཟེར་མི་ཟེར་མས། ལེནམ་ད་ག་ར་འདྲན་འདྲ་ལེན་དོ་ཟེར། ཁ་ལས་མར་བཞེས་སྒོ་འདྲན་འདྲ་ཟ་དོ། ཕོ་ག་ཅི་ལོ་གཟུགས་ཁར་གོ་ལ་འདྲན་འདྲ་གྱོན་དོ་གི་སྦེ་རྒྱལཔོ་གུར་དཀར་རྒྱལཔོ་གི་མངའ་འོག་ལུ་ག་ར་བ་དུར་ཨིན་ཤན་པ་ཨིན་ཟེར་ཨ་ནི་སྦེ་འདྲན་འདྲ་སྡོད་སྡོདཔ་ཨིན་ཟེར། མི་ག་ར་གི་ལག་པར་གཞུ་འབག་ནི་ཡོདཔ་འདི་འདྲན་འདྲ་ཨིན་ཟེར། ག་ར་གི་གཟུགས་ཁ་ལུ་འཁོར་གསུམ་འདི་ཚུ་བཏགས་ཏེ་སྡོདཔ་འདི་དོན་དག་ཨིན། ཏེ་ད་རེས་འགྲན་བསྡུར་འབད་རནམ་ད་ལུ་ཐོན་ནི་མེད་པ་ཅིན་ཏེ་མ་ཉི་མ་དེ་ལས་ཏེ་ལྟོ་བརླག་པའི་གི་གཞི་ཅིག་ར་ཨིན། ཁྱོད་བ་དུར་ཤན་པ་ཟེར་མིང་བཏགས་བཞག་རུང་དོན་དག་ག་ནི་མིན་འདུག། དགོས་པ་ག་ནི་མིན་འདུག་སྨ་རེ་ཟེར། ད་ཚ་ཁ་ཚུད་པ་ཅིན་ལོང་ཟ་ཟེར་སླབ་མས། མདའ་ནམ་མཁར་རྐྱབ། ཐོག་གནམ་གྱི་ཐོག་ཨིན་རུང་ས་ཁར་ཕོག་དགོ་ཟེར་མས། ཐོག་དམརཔོ་འདི། དེ་ལས་ཏེ་དེ་བཟུམ་སྦེ་མདའ་མེན། དེ་ལས་ཏེ་མཚོན་ཆ་རྩལ་འགྲན་ནི་ཨིན། གྱི་ཁྱི་འགྲན་ནི་ཨིན་ཟེར་རུང་དེ་ལས་འོང་དགོ་ཟེར་སླབ་མས། ཏེ་ཚ་ཁ་མ་ཚུད་པ་ཅིན་གྱི་ཁྱི་འགྲན་ནི་ཨིན་ཟེར་རུང་ཚ་ཁ་མ་ཚུད་པ་ཅིན་དེ་ལས་མི་ཨིན་ཟེར་མིང་བཏགས་སྡོད་ནི་ཅིག་ར་མས། དུད་འགྲོ་སེམས་ཅན་ཡར་ལོང་སྦེ་བཞག་བཞགཔ་བཟུམ་ཅིག་ར་ཨིན་པས་ཟེར་སླབ་མས། ཏེ་ཚ་ཁ་མ་ཚུད་པ་ཅིན། དེ་འབད་ནི་འདི་གིས་མི་ང་ཨིན་བྱ་ཁྱུང་ཨིན་ཟེར་སྡོད་མི་ཡོད་པ་ཅིན་གོ་སྐབས་ད་རེས་ཨིན་པས། ལོང་ཤོག་ཟེར། ཏེ་རྩལ་འགྲན་གེ་ཟེར། ད་འདི་མེན་པ་ཅིན་ཚ་ཁ་མི་ཚུད་ཟེར་བ་ཅིན་ད་རེས་ངེ་གི་མདའ་གི་ལྟདམོ་བལྟ་སྦེ་ཏེ་སྡོད་ད་ཨ་ཟེར། ད་ཨ་ནི་སྦེ་འབད་ཞིནམ་ཏེ་ཁོ་གིས་ཁ་བཤད་འདི་ཨ་ནི་སྦེ་བཏང་འབད་ཞིནམ་ད་དེ་ལས་ཏེ་གཞུ་འདི་ཁ་ལུ་དེ་ལས་ཏེ་མདའ་འདི་བཀལ་འབད་ཞིནམ་ཏེ་བར་ན་སྟོང་མི་གི་སྦུག་ལས་མར་ལུ་དེ་ལས་ཏེ་མདའ་འདི་དེ་ལས་ཏེ་བཏང་ད་ཡི་ཟེར་ཨིན། ཏེ་མདའ་འདི་ནཱ་ལས་ཕར་ སྦེ་ཕྲང་ཕྲང་ས་ར་ཨ་ནི་གི་བཏང་ཞིནམ་ད་ལུ་ཏེ་མདའ་འདི་གིས་སྟོབས་ཤུགས་ནུས་པ་ད་འབད་ནི་འདི་གིས་བྱ་ཐང་དཀར་རྒོདཔོ་ནམ་མཁའ་ལུ་ཕར་འཕུར་ཏེ་འཕུར་ཏེ་གི་སྦེ་ཏེ་སྔོ་ཆུར་ཆུར་དང་ནག་ཡུར་ཡུར་དང་ད་ཨ་ནི་སྦེ་དེ་ལས་ཏེ་ཕར་ནང་གི་ནམ་མཁའ་སྟོང་པའི་གི་སྦུག་ལུ་མར་ཐོག་བབས་ཏེ་བབས་ཏེ་གི་སྦེ་གནམ་མེད་ས་མེད་འུར་སྒྲ་དང་ཏེ་འཇིགས་སྒྲ་དང་བཅས་པའི་གི་ཨ་ནི་སྦེ་ཏེ་མདའ་འདི་གིས་ནཱ་ལས་ཕར་ཨ་ནི་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཆུ་སྲིན་ཟེར་ཨ་ནི་གི་ཆུ་སྲིན་གྱི་མགུ་ཏོ་འདི་གིས་ཕྲང་ཕྲང་ས་འཛུལ་ཅི་ཟེར་ཨིན་པས་ལགས། ད་འགྱོ་དགོ་མས་ཟེར། དེ་ལས་ཏེ་ཁོ་གིས་སླབ་ཡི་ཟེར་སླབ་མས་པ། ཨ་ནི་གི་ཏེ་དུས་མཉམ་དུ་གི་སྦེ་ད་ཁྱེད་མདའ་རྐྱབ་མ་ཤེས་པ་ཅིན་མདའ་འདི་ཨ་ནི་སྦེ་རྐྱབ་དགོ་སྨ་རེ་ཟེར། མདའ་འདི་རྐྱབ་ཞིནམ་ལས་མདའ་འདི་གི་ཕི་ནང་ལུ་རྟགས་མཚན་ཅིག་སྟོན་མ་ཚུགས་པ་ཅིན་ང་ཐང་རྩེ་གཡུ་འབྲུག་གི་མདའ་མེན་པའི་གི་རྟགས་ཨིན། ང་ཐང་རྩེ་གཡུ་འབྲུག་མདའ་ལུ་རང་དབང་ཐོབ་ཟེར་མིང་གཏམ་ཐོབ་སྡོད་མི་འདི་དོན་དག་མེད་ཟེར། ད་རིས་ལས་ཏེ་གོང་ན་རྣ་ཡི་བདུད་རྩི་ཨིན། མ་གོ་གླུ་ལུ་འགྲེལ་བ་མེད་ཟེར། ད་ཨ་ནི་གི་སྐབས་ལུ་ཁོ་མདའ་འདི་བཏང་མི་གི་སྐབས་སུ་ལུ་ལྟ་བུ་ན་བུ་ཁོ་རའི་གི་མདའ་འདི་ལུ་དེ་ལས་ཏེ་ཆ་རོགས་འབད་མི་གི་མདའ་གི་ནུས་པ་བྱིན་མི་གི་ད་ཨ་ནི་ལྷ་རྣམ་ཐོས་སྲས་པོའི་འོད་འབུམ་ཟེར་མི་འདི་ཐང་རྩེ་གཡུ་འབྲུག་གིས་ཏེ་བསྟོད་པ་རྐྱབ་སྟེ་གི་སྦེ་ད་རིས་ངེ་གི་མདའ་གི་གྲོགས་ལུ་བྱོན་དགོ་ཟེར། ད་ཨ་ནི་ད་སླབ་ད་དུས་མཉམ་དུ་ཁོ་ཡང་ཏེ་ཨ་རྟག་བཟུམ་སྦེ་ར་ཐང་རྩེ་གཡུ་འབྲུག་གི་ཏེ་མདའ་གི་ཤུགས་ནུས་པ་བྱིན་ནི་གི་དོན་དག་ལུ་ཁོ་རའི་གི་ཆིབས་འདི་ལྷ་འདི་གི་ཆིབས་འདི་ར་དཀརཔོ་ཅིག་ཨིན་ཟེར་མས་ཏེ། ད་ཨ་ནི་ཁར་ཞོན་ཞིནམ་ལས་ཏེ་ཡར་ནམ་མཁའ་སྟོང་པའི་གི་སྦུག་ལས་མར་ལུ་ཁོ་ཡང་ད་ཨ་ནི་ཨ་རྟག་བཟུམ་སྦེ་ར་ཏེ་འདི་མདའ་གི་ཆ་རོགས་འདི་འབད་སྡོད་དོ་ཨིན་ཟེར་མས། ད་ཨ་ནི་གི་སྐབས་ལུ་གླིང་གི་ལྷ་འདི་ཚུ་གིས་དེ་ལས་ཏེ་གྲོགས་རམ་འབད་ཞིནམ་ཨ་ནི་ལྷ་རྣམ་ཐོས་དཀརཔོ་འདི་རྣམ་ཐོས་འདི་དེ་ལས་ཏེ་གླིང་གི་ལྷ་འདི་ཚུ་གིས་བསྐུལ་ཡོད་ཞིནམ་དེ་ལས་ཏེ་དགྲ་ལྷ་འདི་ཚུ་གིས་ཁོ་དེ་ལས་ཏེ་ཕར་དང་ཚུར་བཏང་མི་བཏུབ་པར་ཨ་ནི་གི་སྦུག་ལུ་བཙུགས་འབད་ཞིནམ་དེ་ལས་ཏེ་སྦུག་ལུ་བཙུགས་ཏེ་གི་སྦེ་ཨ་ནི་སྦེ་བཞག་འབད་ཞིནམ་ད་ཐང་རྩེ་གཡུ་འབྲུག་གི་མདའ་འདི་ནཱ་ལས་ཕར་བཏང་སྟེ་འགྱོ་ཡོད་ཤུལ་ཁར་འབད་བ་ཅིན་མདའ་འདི་གིས་ཕར་བཏང་ཐད་ཀར་དུ་ཕོ་བྲང་གི་ཨ་ནི་ཆུ་སྲིན་གྱི་མགུ་ཏོ་འདི་གི་འགྱོ་ནི་འདི་བཞག་ཞིནམ་ལས་མདའ་འདི་གིས་ཐེངས་མ་གཅིག་པོ་ཡར་ད་ལོག་འབད་ཞིནམ་ཡར་ནམ་མཁའ་སྟོང་པའི་གི་སྦུག་ལས་མར་སྦེ་འཛུལ་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཧེང་སྐལ་ར་དོ་རུང་ཤུགས་བཏང་ཤིག་ཟེར་མི་མདའ་འདི་གནམ་མེད་ས་མེད་ཏེ་འུར་དང་འུར་ཁོབ་དང་ཁོབ་ཟེར་མི་གི་ཏེ་སྒྲ་དང་བཅས་པ་སྦེ་འགྱོཝ་ད་འབད་བ་ཅིན་ད་དེ་ལས་ཏེ་ལྷ་ཁོང་གི་ལྷ་འདི་ཕར་བཟུང་བཟུངམ་ད་ར་ཏེ་གླིང་གི་དགྲ་ལྷ་འདི་ཚུ་གིས་བཟུང་མ་སྟེར་བར་འབད་ཞིནམ་དེ་ལས་ཏེ་ཐང་རྩེ་གཡུ་འབྲུག་གི་མདའ་འདི་ཐེ་རེ་བ་རེ་དེ་ལས་ཏེ་གེ་སར་རྒྱལ་པོའི་གི་ཐུགས་རྗེ་ནུས་པ་གླིང་གི་དགྲ་ལྷ་འདི་ཚུ་གི་རྒྱབ་སྐྱོར་ལུ་འབད་ཞིནམ་ཏེ་མདའ་འདི་ཐང་རྩེ་གཡུ་འབྲུག་གི་མདའ་འདི་ཐེ་རེ་བ་རེ་ད་ཨ་ནི་ཏེ་ལྷ་དེ་ལས་ཏེ་གནམ་ཏེ་ར་དཀར་འདི་ཁ་ལུ་ད་ཨ་ནི་སྦེ་ཕོག་ཅི་ཟེར་ཨིན་པས་ལགས། ད་མདའ་འདི་ཕོགཔ་ཅིག་དེ་ལས་ཏེ་ཐང་རྩེ་གཡུ་འབྲུག་གི་མདའ་གི་ནུས་པ་ཏེ་གླིང་གི་དགྲ་ལྷ་འདི་ཚུ་གི་ནུས་པ་གིས་སྦེ་འབད་ཞིནམ་ད་ཨ་ནི་གི་མདའ་འདི་ཕར་ཧྲོག་ཟེར་མི་གི་སྐད་དང་བཅས་པ་སྦེ་ད་ཨ་ནི་སྦེ་ཕོགཔ་ཅིག་དེ་ལས་ནཱ་ལས་ཕར་དེ་ལས་ང་བཅས་འབད་བ་ཅིན་ཏེ་ཝར་ཝུར་དང་དེ་ལས་དང་དུང་ཟེར་མི་གི་སྐད་དང་བཅས་པ་སྦེ་མདའ་འདི་ག་ཏེ་ཕོགཔ་ཨིན་ན་ནམ་མཁའ་སྟོངམ་འབད་ནི་གིས་ག་གིས་མ་ཤེས་ཟེར་མས། སྐད་ཨ་ནི་སྦེ་གནམ་ཡ་ག་ཅི་ཟེར་མི་འདི་ཨིན་ན་ཟེར་སྡོད་པའི་བར་ན་ཀོ་ལུ་ར་ཏེ་མདའ་འདི་མ་མཐོང་མས་ཟེར་མས། ཏེ་ཡུདཔ་ཅིག་ཁར་ཏེ་གནམ་མེད་ས་མེད་ཤ་མི་བཏང་མི་གི་དྲིམ་ཟེརཝ་ཅིག་ཏེ་གནམ་མེད་ས་མེད་ཐོན་ཅི་ཟེར་ཨིན་པས་ལགས། ད་དེ་ལས་ཏེ་དོན་དུ་ངོ་མ་འདི་ར་ད་ཨ་ནི་གི་ལྷ་འདི་རྣམ་ཐོས་འདི་ཏེ་དེ་ཚེ་ད་ཨ་ནི་སྦེ་གེ་སར་རྒྱལཔོ་འདི་གིས་ད་ཨ་ནི་སྦེ་དམ་ལ་བཏགས་སོ་ཅི་ཟེར་ཨིན་པས་ལགས། དེ་ཚེ་ངོ་མ་འདི་ར་ཅིག་ཨ་ནི་ལྷ་འདི་བཏུལ་ནི་འདི་དང་གུར་དཀར་རྒྱལ་པོའི་གི་དེ་ལས་ཏེ་མངའ་ཐང་དབང་ཐང་རླུང་རྟ་མར་ཆག་བཅུག་ནི་གི་དོན་དག་ལུ་གསེར་ཏོག་འདི་གཏོང་ནི་འདི་ཨིན་མས་པ། ད་དེ་ལས་ཏེ་ད་ཨ་ནི་སྦེ་འབད་ང་ལས་ཏེ་ལྷ་འདི་དེ་ལས་ལྷ་འདི་དེ་ལས་མདའ་འདི་ཕོགཔ་ད་འབད་ཟེར་བ་ཅིན་ཡར་ལས་མར་མར་བཏང་སྟེ་གི་སྦེ་འོང་པའི་སྒང་ལས་ཡུདཔ་ཅིག་ཁར་འབད་བ་ཅིན་ཐང་རྩེ་གཡུ་འབྲུག་གི་མདའ་འདི་ར་ཅིག་ཁར་ར་དཀརཔོ་ཅིག་ཁར་ཕོག་པའི་ཤུལ་ཏེ་ར་འདི་དེ་ལས་ཏེ་མདའ་འདི་གི་ཤུགས་ཀྱིས་སྦེ་མེ་འཚིག་སྟེ་གི་སྦེ་དྲིམ་དང་བཅས་པ་སྦེ་ཨ་ནི་ཧོར་གྱི་ག་ར་འཛོམས་སྡོད་སའི་གི་སྦུག་ལས་མར་མར་ད་བྱག་ཟེར་ད་ཨ་ནི་སྦེ་བུད་ཐོན་ཡི་ཟེར་ཨིན་མས་ལགས། ད་ཨ་ནི་ཉིནམ་ད་རིས་ལས་ཨ་ནི་ལས་འགོ་བཙུགས་ཏེ་གི་སྦེ་འབད་བའི་ཤུལ་ཐང་རྩེ་གཡུ་འབྲུག་གི་ཏེ་མདའ་གི་ཤུགས་འདི་ཏེ་བརྒྱ་འགྱུར་གྱིས་སྦེ་ར་ཏེ་མར་བབས་ཡར་སོ་ཡི་ཟེར་ཨིན་པས་ལགས། ཁོ་ར་ཨ་རྟག་གི་མདའ་གི་ཤུགས་འདི་མ་གཏོགས་ཅིག་ལུ་དེ་ལས་ཏེ་ཨ་ནི་ལྷ་གིས་རྒྱབ་འཛིན་མི་གི་ཤུགས་འདི་ཡལ་ཏེ་གི་སྦེ་ལྷ་འདི་ཏེ་དེ་ནང་ལུ་བསྒྲལ་ད་ནི་འདི་གིས་ད་ཨ་ནི་སྦེ་ཐང་རྩེ་གཡུ་འབྲུག་ཁོ་རའི་སྤྱིར་བཏང་གི་མི་གི་མདའ་གི་ཤུགས་ཀྱི་ནུས་ཚད་དྲག་ཤོས་ཅིག་མ་གཏོགས་ཅིག་ལུ་ཏེ་ཨ་རྟག་བཟུམ་སྦེ་གནམ་མེད་ས་མེད་བྱ་ཡང་བཏོག་ཚུགས་པའི་གི་ཏེ་མདའ་གི་ནུས་པ་འདི་མེདཔ་ཡར་སོ་ཡི་ཟེར་ཨིན་པས་ལགས། ད་འདི་གི་སྐབས་ལུ་དེ་ལས་ཏེ་ ཧོར་གྱི་རྒྱལ་བློན་འགོ་བཙུགས་ཏེ་གི་སྦེ་ཨའོ་ད་རིས་ཐང་རྩེ་གཡུ་འབྲུག་གི་མདའ་འདི་ག་ཅི་ཟེར་མི་འདི་ཨིན་ན་སྨོ་ཟེར། ད་རིས་མདའ་འདི་གིས་ཕར་ཐད་ཀར་ལུ་ནཱ་ལས་ཕར་བཏང་ཞིནམ་ལས་ཕར་འགྱོ་འཕྲོ་སྦེ་ར་ཕར་བཏང་མི་འགྱོ་བར་ཚུར་ད་ལོག་སྟེ་གི་སྦེ་ད་ཨ་ནི་སྦེ་བར་སྣང་གི་སྟོང་མི་གི་སྦུག་ལུ་ར་ཁར་ཕོག། ཏེ་ར་ཡང་མེད་ཅི་སྦེ་ཨ་ནི་ག་ཅི་ཟེར་མི་འདི་ཨིན་ན་ཟེར། ད་ཨ་ནི་སྦེ་དེ་ལས་སྡོད་སྦེ་ཏེ་ག་ནི་སླབ་མ་ཤེས་པར་ཨ་ནི་སྦེ་ལུས་ཅི་ཟེར་མས། ད་དེ་ལས་ཏེ་ལ་ལུ་ཅིག་གིས་སླབ་པས་ཟེར་མས། ཝའི་ད་རིས་ཐང་རྩེ་གཡུ་འབྲུག་གི་མདའ་འདི་ལེགས་ཤོམ་ཅིག་འདི་མ་འགྱོ་སྨ་རེ་ཟེར། ཏེ་ག་ཅི་ཟེར་མི་འདི་ཨིན་ན་ཟེར་མནོ་སྦེ་དེ་ལས་ཏེ་ཁོ་ཡང་ཨ་ཙི་ཙི་ཨ་ད་ད་ཆདཔ་ད་ལུ་དཔའ་ཞུམ་སུ་ཅིག་སྦེ་ཏེ་ཨ་ནི་སྦེ་སྡོད་ཅི་ཟེར་མས། གཞན་ཏེ་གནམ་མེད་ས་མེད་དེ་ལས་ཏེ་སྐྱེས་པ་དཔའ་བོ་འབད་ནི་འདི་གིས་ཏེ་དཔའ་བའི་དཔའ་གཏམ་འདི་ཚུ་སྟོན་ཏེ་ཏེ་ཁ་བཤད་འདི་ཚུ་བཏང་སྡོད་པའི་སྡོད་དོ་ཨིན་ནོ་མས། ད་ཨ་ནི་སྦེ་སྡོད་པའི་བར་ན་ཀོ་ལུ་ག་ར་ཧམ་ཐལ་ཐལ་སྦེ་ག་དེ་སླབ་མ་ཤེས་པར་སྡོད་པའི་བར་ན་ཀོ་ལུ་དོ་རུང་དེ་ལས་ཏེ་མགར་བའི་བུ་དེ་ལས་ཏེ་ཐང་རྙེད་འདི་གིས་དེ་ལས་ཏེ་ཡར་ལོང་མི་ཤོང་། དོ་རུང་ཁོ་གིས་ཡ་ཡ་ཟེར་ཁོ་གིས་སླབ་མས་ཟེར་མས། ག་ར་རོགས་ལེགས་ཤོམ་སྦེ་མ་འགྱོ་ལོ་ཨོ་ཏོ་ཏོ་སྦེ་མ་འགྱོ་ཟེར་སྡོད་པའི་བར་ན་ཀོ་ལུ་ཁོ་གིས་ཡར་ལོང་མི་ཤོང་སྟེ་ཧ་བཏང་ཡི་བཏང་ཡི་སྨ་རེ་ཟེར་མས། མདའ་ཟེར་མི་འདི་ཨ་ནི་སྦེ་དགོ་ཟེར། ཐང་རྩེ་གཡུ་འབྲུག་ཟེར་ཁྱོད་ང་མཐོང་ཡང་མ་མཐོང་། དེ་འབདཝ་ད་ལུ་ཁྱོད་ཀྱི་མིང་གཏམ་འདི་ང་ཧེ་མ་ལས་གོ་ཡི། ཁྱོད་ལུ་ཧོར་ལུ་མདའ་ཨ་ནི་སྦེ་རྐྱབ་མི་ཟེར་མི་ཅིག་ཡོད་ཟེར། ཧའོ་ཨིན་པས་ཨིན་པས་ཟེར། མདའ་ཟེར་རུང་ར་ཁྱོད་ཀྱི་མདའ་འདི་ཨིན་པས་སྨ་རེ་ཟེར། ད་ཨ་ནི་སྦེ་ཏེ་ཁོ་གིས་ཏེ་ཁོ་གི་ལུ་ཏེ་ཐང་རྩེ་གཡུ་འབྲུག་འདི་ལུ་ད་ཨ་ནི་སྦེ་སླབ་ཅི་ཟེར་མས། དེ་ལས་དོ་རུང་ཁོ་གིས་ཚོད་ཆུང་ཀུ་ཅིག་བལྟ་ཡི་ཟེར་མས། ཧའོ་མདའ་འདི་ག་དེ་སྦེ་ཨིན་ན་སྨོ་ཟེར། མདའ་རྐྱབ་ནི་འདི་ཕར་མདའ་རྐྱབ་དེ་འགྱོ་རནམ་ད་ཡར་འགྱོ་སྦེ་ཏེ་མདའ་ཤ་བདའ་ནི་བཟུམ་སྦེ་ཏེ་དྲི་མའི་ཁམས་ལོག་སི་སི་སྦེ་ར་གི་དྲིམ་ཧུ་ཧུ་སྦེ་ད་ཨ་ནི་སྦེ་མནམ་ནི་འདུག་པ་ཡ་ཟེར་གྱི་ལོ་རྒྱུས་ཅིག་སླབ་ད་ལུ་དེ་ལས་དེ་ནང་ཡོད་མི་འདི་ཚུ་དོ་རུང་ཚར་གཅིག་ཁོ་གི་ཁ་བཤད་འདི་བལྟ་སྟེ་ཧ་ར་ཟེར་དེ་ལས་གནམ་མེད་ས་མེད་ཏེ་དགའ་སྟེ་གི་སྦེ་ལུས་ཅི་ཟེར་ཨིན་མས། ཨའོ་ཐང་རྙེད་ཟེར་མི་ཨ་ལུ་འདི་སྤོབས་ཆེ་བ་ལུ་ཁ་དགེ་བ་ལུ་ཨ་ནེམ་ཅིག་ཨིན་མས་ཟེར་ཏེ་ཨ་ནི་སྦེ་འབད་ཞིནམ་ག་དོ་རུང་ཚར་གཅིག་ཁུ་སིམ་སི་སྦེ་ཡར་སོ་ཡི་ཟེར་མས། དེ་ལས་ཏེ་ཐང་རྙེད་ཀྱིས་བཞག་མ་བཏུབ་ཟེར་མས། དོ་རུང་ཐང་རྙེད་ཀྱིས་ཨའོ་ཟེར། ཁྱེད་ནཱ་ཧོར་གྱི་བ་དུར་ཤན་པ་ཐང་གང་འདུག་ཟེར། ཏེ་དེ་ནང་ལག་པར་ག་ར་གཞུ་འབག་ནི་འདུག་ཟེར། ག་ར་མདའ་འབག་ནི་ཡོད་མི་འདྲ་འདྲ་ཙང་ཙང་ཨིན་པས་ཟེར། ག་ར་མི་ཕོ་རྒྱས་ཨིན་ཟེར། དེ་ལས་ཏེ་ཤན་པ་ཨིན་ཟེར། བ་དུར་ཨིན་ཟེར་ཨ་ནི་སྦེ་སྡོད་ནུག། ག་ར་མགུ་ཏོ་མར་སྒུར་སྦེ་ཐང་རྩེ་གཡུ་འབྲུག་གི་སྟོབས་ཤུགས་དང་ནུས་པ་ལུ་བལྟ་སྟེ་གི་སྦེ་དེ་ལས་ཏེ་ག་ཅི་སྦེ་འདྲོག་དགོཔ་སྨོ་ཟེར། ཁོ་གིས་མདའ་ར་ཟེར་ཟེར་ཡ་ཟེར། ཁོ་གིས་མདའ་ར་ཟེར་ཟེར་མདའ་ར་ཕར་ཤ་བསད་བཟུམ་མི་ཅིག། མདའ་ར་ཟེར་ཟེར་ཁོ་གི་མདའ་འདི་སུ་འདི་ལུམ་གང་དང་ད་རེས་ནཱ་རོགས་དགའ་སྟོན་རྟེན་འབྲེལ་རྩིས་དྲིམ་བཟང་པོ་དགའ་དགའ་སྤྲོ་སྤྲོ་འབད་ས་ཨིན་ཟེར་སོ་ཡི། མདའ་ཕར་རྟེན་འབྲེལ་ཉེས་སི་སི་སྦེ་ནཱ་སུ་འདི་ལུམ་གང་དང་ཨ་ནི་བཟུམ་མའི་གི་མདའ་ཆེ་བ་རྐྱབ་ནི་མིན་འདུག་སྟེ། ཁྱེད་འདི་བལྟ་སྟེ་འདྲོག་སྡོད་དེ་ཡ་ཟེར། ང་འདི་མི་འདྲོག་པས་ཟེར་སླབ་མས། ཁོ་བཟུམ་སྦེ་མདའ་རྐྱབ་སྟེ་གི་སྦེ་སུ་འདི་ལུམ་གང་དང་དམག་འདི་ལུམ་གང་དང་སྦེ་འབད་ནི་གི་མདའ་འདི་ང་གིས་རྐྱབ་མི་ཤེས་ཟེར། ཨིན་ས་ཅི་རུང་ར་ད་ཐང་རྩེ་གཡུ་འབྲུག་གི་མདའ་འདི་ཡར་གསེར་ཏོག་ཁར་ཕར་བཞག་དེ་གི་སྦོ་ལོགས་ཁར་ར་བཅར་མ་ཚུགས་ཟེར། ཧེ་མ་ཧེ་མ་གླིང་གི་དཔའ་བརྟུལ་འདི་ཚུ་གིས་དེ་ལས་ཏེ་ཡར་ཨིན་ན་ལུ་མདའ་རྐྱབ་རྐྱབ་ཡོད་ཟེར་ད་ཅི་སླབ་སྟེ། ཁོང་གིས་རྐྱབ་ཚུགས་པ་ཅིན་ང་བཅས་ཧོར་གྱི་མི་གིས་མདའ་ག་ཅི་སྦེ་མ་ལྷོདཔ་སྨོ་ཟེར། ད་ཨིན་ན་ལུ་ཧོར་གུར་དཀར་རྒྱལ་པོའི་གི་ཕོ་བྲང་འདི་ཁ་ལུ་ས་ཁ་ལས་རྐྱབ་ད་རུང་མགུ་ཏོ་ཁར་མདའ་ལྷོད་པ་ཅིན་གནམ་མེད་ས་མེད་མདའ་ནུས་པ་ཡོད་པའི་རྩིས་དོ་མས་པ། མདའ་ཤུགས་ཡོད་པས། ཏེ་གླིང་གི་བུ་འདུག་ཟེར། གླིང་གི་ཨ་ནི་ཁོང་ཆ་ཁྱབ་ཀྱིས་མདའ་ཡོད་ན་ལྷོད་པ་ཅིན་འདི་ཏེ་ང་བཅས་ཧོར་གྱི་མི་གིས་མདའ་ག་ཅི་སྦེ་མ་ལྷོདཔ་ཟེར། ཨིན་ཅི་མིན་ཅི་ཐང་རྩེ་གཡུ་འབྲུག་རྐྱངམ་ཅིག་ར་ཨིན་ན་ང་བཅས་ཀྱིས་ཚ་ཁ་ཚུད་ང་གིས་རྐྱབ་དགོ་མནོ་ཟེར་ཞིནམ་ད་དེ་ལས་ཏེ་ཁོ་གིས་གེ་སར་རྒྱལཔོ་གི་ཁོ་རའི་གི་ཕྱག་གཞུ་གཞོང་པ་ཁམས་གསུམ་དགྲ་འདུལ་ཟེར་མི་འདི་དང་དེ་ལས་ཏེ་ལྕགས་མདའ་དེ་ལས་ཏེ་མདའ་མོ་ལྕགས་ཀྱི་ཕུར་ཤད་ཟེར་མི་གཉིས་འདི་ད་ཨ་ནི་འདི་ཏེ་ཁོ་གི་ཁོ་རའི་གི་ནང་ན་ར་ཏེ་ཨ་ནི་སྦེ་སྤྲུལ་པ་སྟོན་ཏེ་གི་སྦེ་ཏེ་མ་མཐོང་སྦེ་བཞག་བཞགཔ་ཡོད་ཟེར་མས། ད་ཨ་ནི་འདི་ཚུར་སྟོན་མི་ཤོང་། ཏེ་སྤྱིར་བཏང་གི་གཞུ་དང་ཨ་ནི་བཟུམ་ཅིག་ཨིན་མས་ཟེར་བཟུམ་ཅིག་སྦེ་ཚུར་སྟོན་མི་ཤོང་། ང་གིས་མདའ་ཅིག་རྐྱབ་ནི་ཨིན་ཟེར། ཐང་རྩེ་གཡུ་འབྲུག་གིས་ཁྱེད་རྐྱངམ་ཅིག་ལོང་མི་ག་ཡང་མེད་པ་ཅིན་ཐང་རྩེ་གཡུ་འབྲུག་ལུ་ཏེ་རྩལ་འདི་ང་གིས་འགྲན་གེ་ཟེར། ཏེ་འདི་གཞུ་འབག་ནི་ཡོདཔ་འདི་འདྲ་འདྲ་ཨིན། ལག་པར་མདའ་ཡོདཔ་འདི་འདྲ་འདྲ་ཨིན། སྐྱེས་པ་ཕོ་རྒྱས་འདྲ་འདྲ་ཨིན། ཁོ་གིས་རྐྱབ་ཚུགས་ས་ང་བཅས་ཀྱིས་ག་ཅི་རྐྱབ་མ་ཚུགས་ཟེར། ལྷག་པར་དུ་གླིང་གི་མི་འདི་ཚུ་གིས་མདའ་ལྷོད་པ་ཅིན་ང་བཅས་ཀྱིས་ག་ཅི་མ་ལྷོད་ཟེར་ཞིནམ་ཏེ་ཁོ་གིས་མདའ་རྐྱབ་ནི་སྦེ་ཨ་ནི་སྦེ་ལོང་འོང་མི་སྒང་ལས་མགར་ཆོས་དར་རྒྱལཔོ་འདི་གནམ་མེད་ས་མེད་འདྲོག་ཅི་ཟེར་མས། ཨའོ་ཟ་འདྲེ་འདི་ཝའི་ཟེར། དོ་རུང་ཁོ་གིས་མནོ་ནི་མེད་པའི་གི་ལཱ་འདི་ཁོ་ཨིན་ནི་འདི་ཨ་ལུ་འདི་ཁྲམ་ར་ཨིན་ས། ད་ཁོ་གིས་ད་རིས་ཚ་ཁ་མ་ཚུད་སྨ་རེ། དོ་རུང་ཁོ་གིས་མནོ་ནི་མེད་པའི་ལཱ་འདི་འབད་དོ། ད་མདའ་འདི་མ་རྐྱབ་པར་སྡོད་པ་ཅིན་ཀྲིག་ཀྲི་ཨིན་ས་ཟེར། མདའ་འདི་མ་རྐྱབ་པར་སྡོད་པ་ཅིན་དེ་ཅིག་ར་ཨིན། ད་ག་དེམ་ཅིག་སྦེ་མདའ་འདི་བི་ཁ་ལུ་ཕོག་ཆོག་རུང་ཏེ་ལེགས་ཤོམ་མེན་མས་ཟེར། མདའ་འདི་ག་དེམ་ཅིག་སྦེ་ཨིན་ན་ལུ་མ་ཕོག་པ་ཅིན་ཏེ་རོགས་ཀྱིས་ཁྲིམས་བཏང་ར་བཏང་འོང་ཟེར། གྲོགས་འབད་ར་འབད་འོང་ཟེར། མི་ང་ར་འདྲཝ་སྦེ་ཁོ་གིས་སླབ་སྦེ་རོགས་ཀྱི་བ་དུར་དང་ཤན་པ་དྲག་དྲགམ་ལེ་ཤ་བཞག་སྦེ་དེ་ཚུ་གིས་མ་ལོང་མས་ཟེར། ཁོ་ཨིན་ང་ར་འདྲཝ་སྦེ་ལོང་སྦེ་ཚ་ཁ་མ་ཚུད་པ་ཅིན་ཏེ་རོགས་ཀྱིས་ཁོ་ཁྲིམས་བཏང་ར་བཏང་འོང་ཟེར། ག་དེམ་ཅིག་སྦེ་ཕོག་ཆོག་རུང་མདའ་འདི་ཨིན་ན་ཕོག་ཆོག་རུང་ལེགས་ཤོམ་ཅིག་ཏེ་མི་འགྱོ་སྨ་རེ་ཟེར་མནོ་བསམ་བཏང་སྟེ་གིས་སྦེ་ད་ཨ་ནི་སྦེ་རྐང་མའི་གི་ནང་ཁོག་ནང་ལས་ར་དྲོད་འབར་ཚ་ཧུ་ཧུ་སྦེ་ག་དེ་སྦེ་འབདཝ་དྲག་ག་ཟེར། ད་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་ར་ད་དེ་ལས་ཏེ་སྟོབས་ཆེན་གླང་པོ་ཁྲ་འབར་འདི་དང་དེ་ལས་ཏེ་ཤན་པ་རྨེ་རུ་རྩེ་བ་དུར་ཁྱུང་ལ་སྨུག་འདི་དེ་ལས་ཏེ་ཡར་ལོང་ཤི་ཨིན་ཟེར་ཨིན་པས་ལགས། ཁོང་ཡར་ལོང་སྦེ་ཞིནམ་འོ་ཟེར་ཁོང་ཆ་ཁྱབ་ཀྱིས་ཟ་འདྲེ་ཁྱོད་ཧོར་གྱི་ཨ་ལུ་ཟ་འདྲེ་ཁྱོད་ཁྱོད་ཁ་འདི་སྦོམ་ར་སྦོམ་མས་ཟེར། ཁྱོད་སྤོབས་འདི་མཐོ་ར་མཐོ་ཡི་ཁོ་རེ་ཁྱོད་ཟེར། ནཱ་ང་བཅས་ཧོར་གྱི་བ་དུར་དང་ཤན་པ་གི་ནང་ན་ལས་དེ་ལས་ཏེ་དམག་དཔོན་ཆེན་པོ་བཞི་ཟེར་ཡོད་ཟེར། ཨ་ནི་དམག་དཔོན་ཆེན་པོ་བཞི་གི་ནང་ན་ལས་རིག་པའི་ཐང་རྩེ་གཡུ་འབྲུག་ཟེར་མི་འདི་དང་ཏེ་ཧེ་མ་ཟི་ར་ཐོ་གེ་ཟེར་ཅིག་ཡོད་པ་ཏེ་སྨོ་ལགས། ཁོ་ཡང་གནམ་མེད་ས་མེད་དེ་ལས་ཏེ་མདའ་ལུ་རང་དབང་ཐོབ་མི་ཨིན་མས། ད་ཨ་ནི་ཟི་ར་ཐོ་གེ་དང་དེ་ལས་ཏེ་ཐང་རྩེ་གཡུ་འབྲུག་གཉིས་ཀྱི་མདའ་ལུ་ཏེ་འགྲན་ཟླ་འབད་ཚུགས་མི་འདི་ལྷོ་འཛམ་བུ་གླིང་ནང་ར་མི་མེདཔ་ཨིན་པས་ཐག་ཆོད་ཨིན་ཟེར་སླབ་མས། ཁྱོད་བཟུམ་མའི་གི་མི་ཕར་བཟོ་ར་ཟེར་ཚེ་དེ་ལས་ཏེ་ཨམ་ཐེ་བོམ་བཟུམ་ཅིག་འོང་མས་པ་ཟེར་སླབ་མས། ཁྱོད་ཀྱི་ཁ་གྱེས་དོ་བཟུམ་ཅིག་ལག་ལེན་ངོ་མ་ཁར་ལྷོད་རུང་ཁྱོད་ཀྱིས་ཚ་ཁ་མི་ཚུགས་འོང་སྨ་རེ་ཟེར། འཛམ་བུ་གླིང་ནང་ལུ་དམག་དཔོན་ཟི་ར་ཐོ་གེ་དང་ཐང་རྩེ་གཡུ་འབྲུག་བཟུམ་མའི་གི་མདའ་ལུ་འགྲན་ཟླ་འབད་ཚུགས་མི་མེད་ཟེར། ཁྱོད་བཟུམ་མའི་གི་མི་གཟུགས་ཕར་བཟོ་ར་ཕར་ཐེ་བོང་ཟེར་ཏེ་ཧོར་གྱི་བ་དུར་ཤན་པ་འདི་ཚུ་གནམ་མེད་ས་མེད་གཟུགས་སྦོམ་སྦེ་ཡོད་དོ་མས། ཏེ་མི་གི་གཟུགས་ཚད་ལས་བརྒལ། ཁྱོད་ཨ་ནེམ་ཅིག་གིས་ཁོ་ལུ་མདའ་ལུ་འགྲན་འགྲན་ཟེརཝ་ད་འདི་ཡ་འབད་ཤིག་ཟེར། ཁྱོད་ཀྱི་ཁ་འདི་བལྟ་སྟེ་གིས་ཁྱོད་ཀྱི་ཁ་འདི་གེ་སར་བལྟཝ་ད་ལུ་ཁྱོད་ཀྱིས་དེ་ལས་ཏེ་རིའི་རྒྱལ་པོ་རི་རབ་སྦེ་ཐལ་བ་ལ་ཟེར་ཟེར་དོ་མས། ད་ལྟོ་མདའ་མ་རྐྱབ་ལས་ར་སྡོད་པ་ཅིན་ཁྱོད་རའི་གི་དབང་ཚད་ཨིན་སྨ་རེ་ཟེར། དེ་ཁྱོད་ཀྱིས་ཨིན་ད་ཨིན་ཟེར་ལུང་ཐོང་ཡི་ཟེར་སླབ་མས། ད་ག་དེམ་ཅིག་སྦེ་ཁྱོད་ཀྱིས་མདའ་འདི་རྐྱབ་ཞིནམ་ལས་ཡར་གླིང་གི་དཔའ་བརྟུལ་འདི་ཚུ་གིས་རྐྱབ་སའི་གི་ས་གོ་འདི་ནང་ལུ་ཁྱོད་ཀྱི་མདའ་འདི་ལྷོད་མ་ཚུགསཔ་བཟུམ་ཅིག་འབད་བ་ཅིན་ཁྱོད་ཨ་ནི་ནང་ར་ང་བཅས་བ་དུར་ཤན་པ་འདི་ཚུ་གིས་ཁྱོད་བཟུང་ཞིནམ་ལས་ཁྱོད་འདི་ནང་ར་པགས་ཀོ་ཅིག་བཤུ་ཞིནམ་ལས་ཁྱོད་འདི་ནང་ར་བསད་ནི་ཨིན་སྨ་རེ་ཟེར། ཁྱོད་ཚ་ཁ་མ་ཚུདཔ་བཟུམ་ཅིག་འབད་བ་ཅིན་ཟེར་བའི་ཤུལ་ད་ཏེ་ཡར་ལོང་ཤིག་ཟེར་ཨིན་པས། ག་དེམ་ཅིག་སྦེ་ཁྱོད་ཀྱི་མདའ་འདི་གིས་ཡར་ཨ་ནཱ་ལས་རྐྱབ་ཞིནམ་ལས་གསེར་ཏོག་འདི་ཁ་ལུ་ལྷོད་སོངམ་བཟུམ་ཅིག་འབད་བ་ཅིན་ཁྱོད་ར་རྒྱལཝ་ཨིན་ཟེར། ད་འདི་ལུ་ཁྱོད་ལུ་གསོལ་རས་དང་འདི་ཚུ་ཏེ་ག་དེ་སྦེ་གནང་ནི་ཨིན་ན་དཔོན་གུར་དཀར་རྒྱལཔོ་ཁོ་ར་མཁྱེན། ད་དེ་ལས་ཁྱོད་ལུ་ཐོབ་ཐང་བ་དུར་དང་ཤན་པ་ག་ཅི་བཟུམ་ཅིག་གི་ཐོབ་ཐང་སྤྲོད་ནི་ཨིན་ན་ཡང་དེ་ལས་ཏེ་དཔོན་གུར་དཀར་རྒྱལཔོ་ཁོ་ར་མཁྱེན། ག་དེམ་ཅིག་སྦེ་ཁྱོད་ཀྱི་མདའ་འདི་ཨ་ནཱ་མ་ལྷོདཔ་བཟུམ་ཅིག་འབད་བ་ཅིན་ཁྱོད་ཨ་ནི་ཐང་ནང་ར་ཁྱོད་ཀྱི་པགས་ཀོ་འདི་བཤུ་ཞིནམ་ལས་ཁྱོད་ཤ་ཟུར་ཐང་མ་སྡོད་ནི་འདི་ང་བཅས་ཤན་པ་ཆ་ཁྱབ་ཀྱི་འགན་ཁུར་ཨིན་སྨ་རེ་ཟེར། ཨ་ནི་སྦེ་ཁོང་གསུམ་གྱིས་ཡར་ལོང་ཤིག་ཟེར་ཨིན་པས་ལགས། ཤན་པ་རྨེ་རུ་རྩེ་གིས་གཅིག། ཤེད་ཤེད་རི་བོ་སྤང་ཁུག་སྟོབས་ཆེན་གླང་པོ་ཁྲ་འབར། ད་ཨ་ནི་སྦེ་སླབ་སྡོད་པའི་བར་ན་ཀོ་ལུ་ར་དོ་རུང་ཧོར་གྱི་ཤན་པ་ཡོད་ན་མེད་ན་ཤེད་ལྕམ་གྱི་དེ་ལས་ཁོ་རའི་གི་སྐུ་སྲུང་གི་དཔའ་བོ་ཡོད་ན་མེད་ན་ལྕགས་ཟ་ཁེར་སྐྱེས་ཟེར་མི་འདི་གིས་ཁོ་ཡང་ངལ་མ་རངས་པར་ཐང་རྙེད་ཀྱི་ཁ་བཤད་འདི་བལྟ་སྟེ་ཐང་རྙེད་ཀྱི་ཁ་འདི་བལྟ་ཁོ་ཡང་ངལ་མ་རངས་པར་ཁོ་ཡང་ཡར་ལོང་མི་ཤུལ་ཏེ་ཁོ་ལགཔ་འདི་ཡར་ཟེར་རྐྱབ་སྦེ་ཏེ་ཁོ་འདི་ནཱ་ཐང་རྙེད་ཀྱི་སྦོ་ལོགས་ཁར་ཚུར་འཇའ་ཤི་རུ་ཟེར་ཨིན་མས་ལགས། ག་དེམ་ཅིག་སྦེ་ཁྱོད་ཀྱི་མདའ་འདི་མ་ཕོགཔ་བཟུམ་ཅིག་འབད་བ་ཅིན་ང་ཁྱོད་ཨ་ནཱ་ར་བཟུང་ཞིནམ་ལས་ཁྱོད་ཁྲིམས་འདི་ང་གིས་ར་བཏང་ནི་ཨིན་ཟེར་ཁོ་གི་སྦོ་ལོགས་ཁར་ཚུར་འཇའ་ཤི་ཟེར་ཨིན་མས་ལགས། ད་དེ་ལས་ཏེ་མགར་ཆོས་དར་རྒྱལཔོ་འདི་དེ་འོ་དེ་འདྲོག་ཤི་ཟེར་ཨིན་མས་ལགས། སྤྱི་གཙུག་ལས་རྐངམ་རྟིང་པ་ཁར་ཚུན་ཚོད་ནང་འཁོད་ལུ་གནམ་མེད་ས་མེད་དྲོད་འབར་གཟུགས་ཁ་ལས་མར་རྔུལ་ནག་ར་ཤམ་ཤུམ་ཐོན་ཏེ་གི་སྦེ་ད་དེ་ལས་ཏེ་ཨ་ནི་སྦེ་སྡོད་ཡི་ཟེར་མས། དེ་ལས་ཏེ་གུར་དཀར་རྒྱལཔོ་གིས་ཡར་ལས་མར་བཀའ་གནང་ཡི་ཟེར་མས། ཨིན་ཨིན། ཁྱེད་ཧོར་གྱི་བ་དུར་དང་ཤན་པ་ཁྱེད་སླབ་མི་འདི་བདེན་ཟེར། ཟ་འདྲེ་ཟ་འདྲེ་ཁོ་ཁོ་རེ་གཟུ་བ་སྦོམ་པའི་གི་བློ་སླབ་མས་ཟེར། ཁོ་ལུ་གཟུ་བ་སྦོམ་པའི་གི་སྤོབས་དང་ཧམ་ཤེད་ཁོ་ལུ་ཨ་ནི་སྦེ་འདུག་ཟེར། ད་ཨིན་ཁྱེད་ཀྱིས་སླབ་དོ་བཟུམ་སྦེ་ཁོ་གི་མདའ་འདི་གསེར་ཏོག་འདི་ཁར་ལྷོད་སོངམ་བཟུམ་ཅིག་འབད་བ་ཅིན་ཁོ་ལུ་གསོལ་རས་ག་ཅི་བཟུམ་ཅིག་གནང་ནི་ཨིན་ན། ཐོབ་ཐང་ག་ཅི་བཟུམ་ཅིག་ཨིན་ན། བ་དུར་དང་ཤན་པ་ག་ཅི་བཟུམ་ཅིག་གི་གོ་ས་ནང་བཀལ་ནི་ཨིན་ན་ང་གིས་བལྟ་འབད་འོང་། ག་དེམ་ཅིག་སྦེ་ཁོ་ད་རིས་ཚ་ཁ་མ་ཚུད་པ་ཅིན་ཁྱེད་ར་གིས་སླབ་དོ་བཟུམ་སྦེ་ར་ཁོ་གི་པགས་ཀོ་བཤུ་ཞིནམ་ལས་ཤ་ཟུར་ཐང་མ་སྡོད་ནི་འདི་ད་ ད་རེས་ཁྱོད་ཀྱིས་ཁྱེད་ཆ་ཁྱབ་ཀྱི་འགན་ཁུར་ཨིན་སྨ་རེ་ཟེར་ཨ་ནི་སྦེ་བཀའ་གནང་སྟེ་ཨིན་ཟེར་མས། ད་ཐང་རྙེད་ཀྱིས་ལགས་སོ། ད་ཨིན་ན་མེན་ན་བལྟཝ་ད་ཤེས་ཚར་ཅིག་གཟིགས་ཟེར་ཞུ་ནི། ད་དེ་ལས་ཏེ་གེ་སར་རྒྱལ་པོའི་གི་སྤྲུལ་པ་ཐང་རྙེད་འདི་གིས་ཏེ་ཁོ་གི་རྟ་འདི་འཐེན་མི་ཤུལ་ཏེ་ནཱ་ལས་མར་བཏང་ད་ཡི་ཟེར་ཨིན་པས་ལགས། བཏངམ་ཅིག་མདའ་འདི་གིས་སྐད་ར་ག་ཅི་རྐྱབ་སྨོ་ཟེར་བ་ཅིན་ཚག་ཚིག་ལོ་ཉིག་ཉིག་ལོ་ཟེར་ཏེ་ང་བཅས་ར་གནམ་མེད་ས་མེད་ཤུགས་ཁར་སྐད་འཐེནམ་ད་ལུ་སྐད་མ་འདྲཝ་ལེ་ཤ་རྐྱབ་སྟེ་འདུག་པ་སྨོ་ལགས། ཨ་ནི་བཟུམ་མའི་གི་སྐད་དང་བཅས་པ་སྦེ་འུར་སྒྲ་དང་བཅས་པའི་གི་ཐོག་ལུ་སྦེ་མདའ་འདི་ཧེ་མ་ཐང་རྩེ་གཡུ་འབྲུག་གི་མདའ་འདི་འོ་འདི་སུམ་འགྱུར་གྱི་ཤུགས་ཆེཝ། ཐང་རྩེ་གཡུ་འབྲུག་གི་མདའ་འདི་འོ་འདི་སུམ་འགྱུར་གྱི་འུར་སྒྲ་ཆེཝ་སྦེ་གསེར་ཏོག་འདི་གྱིམ་འདི་གིས་ཐེ་རེ་བ་རེ་འཛུལ་ཅི་ཟེར་ཨིན་པས་ལགས། ད་ཨ་ནི་གསེར་ཏོག་འདི་གྱིམ་འཛུལཝ་ཅིན་གསེར་ཏོག་འདི་ག་ཧྲོག་ཟེར་རེ་འབད་ཞིནམ་གསེར་ཏོག་འདི་ཡར་ལས་མར་སྤོ་འབད་ཞིནམ་མར་ཐང་འདི་ནང་ལུ་བཀོ་བཏང་ད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཨ་ནི་ལྕགས་ཚ་ཁྱེར་སྐྱེས་འདི་ད་དེ་ལས་འདི་ཐང་རྙེད་ཀྱི་སྦོ་ལོགས་ཁ་ལུ་ལགཔ་ཡར་ཟེར་རྐྱབ་སྦེ་དེ་ལས་འདི་ཁོ་བཟུང་ནི་སྦེ་སྡོད་ཡོདཔ་སྨོ་ལགས། ཚ་ག་མ་ཚུད་པ་ཅིན། ད་ཨ་ནི་སྦེ་མདའ་འདི་གི་འུར་སྒྲ་དང་མདའ་འདི་གི་ཤུགས་ཀྱིས་སྦེ་སྐད་ཀྱིས་སྦེ་འབད་ཞིནམ་ཁོ་སྦོ་ལོགས་ཁར་ཡོད་ནི་འདི་གིས་ཏེ་ཨ་ནི་ལྕགས་ཚ་ཁྱེར་སྐྱེས་འདི་གིས་རྣམ་ཅོ་ནང་ལུ་ཕར་སྐད་ཤུགས་སྦེ་སྡོད་ཞིནམ་དེ་ལས་ཁོ་ང་བཅས་འབད་བ་ཅིན་རྣམ་ཅོ་ཐིག་ལྟེམ་སུ་འབད་ཞིནམ་དེ་ལས་འདི་དེ་གི་སྐད་ནང་དོན་ཧིང་ཁ་ལས་མར་འཛུལ་ཞིནམ་ཐེངས་མ་གཅིག་དེ་ནང་ར་ཁོ་མར་ས་ཁར་འགྱེལ་དྲན་མེད་ར་འགྱེལ་སོང་ནུག་ཟེར་ཨིན་མས་ལགས། ད་དེ་ལས་འདི་ཐང་རྙེད་ཀྱིས་འཚོལ་བལྟཝ་མས། ཏེ་ཁོ་དྲན་མེད་འགྱེལཝ་ཨིནམ་མ་ཤེས་པར་ཏེ་མར་ལས་ང་བཅས་འབད་བ་ཅིན་ཏེ་གན་རྐྱལ་སྦེ་སོ་ཕྱི་སྟེ་གི་སྦེ་མར་འགྱེལ་སྡོད་དོ་མས། ཏེ་ཐང་རྙེད་ཀྱིས་དེ་ལས་འདི་ཁོ་ལུ་འཚོལ་བལྟཝ་མས། ཨ་དཔའ་བོ་ལྕགས་ཚ་ཁྱེར་སྐྱེས་ཁྱོད་དགོད་མ་དྲག་ཟེར། རོགས་ཁོ་མར་ལས་ཏེ་གན་རྐྱལ་སྦེ་འགྱེལ་ཟུག་གིས་འབད་མ་ཚུགས་པར་སོ་ཨ་ཙི་ཕྱི་སྟེ་སྡོད་མས། ཏེ་ཁོ་གིས་ཏེ་འཚོལ་བལྟ་ཁོ་གིས་མར་ལས་དགའཝ་མས་ཟེར། ཨ་དཔའ་བོ་ལྕགས་ཚ་ཁྱེར་སྐྱེས་ཁྱོད་དེ་ཚུན་ཚོད་དགོད་དྲག་མི་དགོ་པས་ཝའི། ཡར་ལོང་ཟེར། ང་མདའ་དེ་བཟུམ་ཏེ་ཨ་རྟག་རྐྱབ་ནི་ཡོད། ཁྱོད་ངེ་གི་མདའ་ད་ཁྱོད་དགོད་དྲག་མི་དགོ་པས། ད་ཡར་ལོང་ཟེར་བ་ཅིན་ལོང་ནི་མིན་འདུག་ཟེར་མས། ཏེ་ལོང་ནི་མེད་པའི་སྒང་ལས་དེ་ལས་འདི་ལག་པར་ཤེད་དྲིལ་ད་དེ་གིས་སྦེ་དེ་ལས་འདི་ཡར་དེ་ལས་འདི་གྱལ་གྱི་སྦུག་ལུ་ལྷོདཔ་ད་ཁོ་རའི་གི་གྱལ་འདི་ཁར་ལྷོདཔ་ད་འབད་བ་ཅིན་ད་འདི་ལས་དྲནམ་ཚོར་ཏེ་གིས་སྦེ་དེ་ལས་འདི་ཡར་ལོང་ཤིག་ཟེར་མས། ཡར་ལོངམ་ད་ལུ་དེ་ལས་འདི་གཟུགས་ག་ར་ཐལ་གོ་རི་རི་བཟོ་འདུག་ཟེར་སླབ་མས། དེ་ལས་འདི་ཐལཝ་འདི་སྤུ་ཅིག་སྤུ་ཅིག་སྦེ་ཡར་ལོང་དེས་ཟེར་མས། ད་ཨ་ནི་དེ་ཚེ་ལྕགས་ཚ་ཁྱེར་སྐྱེས་ཟེར་མི་འདི་གི་དབང་ཐང་རླུང་རྟ་ཡང་ཏེ་ཨ་ཙི་མར་བཅག་བཏང་ཡི་ཟེར་ཨིན་པས་ལགས། ཁོ་གི་ང་རྒྱལ་འདི་ཨ་ཙི་ཙི་མར་བཅག་བཏང་ཡི་ཟེར་ཨིན་པས། གཞན་ཨ་ནི་ཏེ་ཧོར་གྱི་བ་དུར་ཤན་པ་གི་ནང་ན་ལས་ད་ཨ་ནི་ལྕགས་ཚ་ཁྱེར་སྐྱེས་ཟེར་མི་འདི་མ་ཎི་གུ་རུ་ཅིག་དང་གནམ་མེད་ས་མེད་སྟོབས་ཤུགས་ནུས་པ་ཡོད་མི་ཅིག་ཨིན་ཟེར་མས། ད་ཨ་ནི་ཁོ་གི་དབང་ཐང་རླུང་རྟ་འདི་ཏེ་ཨ་ཙི་ཙི་མར་བཅག་བཏང་སྦེ་དེ་ལས་འདི་ཁོ་ཡང་ངོ་ཚ་སུ་ཅིག་སྦེ་དེ་ལས་མར་འགྱེལ་སོང་ནི་འདི་གིས་ཏེ་དེ་ལས་འདི་གྱལ་ཁར་སྡོད་སྦེ་ཏེ་ག་ནི་སླབ་མ་ཚུགས་པར་སྡོད་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་དེ་ལས་འདི་ཧོར་གུར་དཀར་རྒྱལཔོ་འདི་འདི་གནམ་མེད་ས་མེད་དེ་ལས་འདི་ཐུགས་ངལ་རངས་ད་ཡི་ཟེར་མས། གསེར་ཏོག་སྤོ་བཀོ་ནི་འདི་གིས་ཏེ་ཁོ་ཉམས་སྣང་ག་ནི་མིན་འདུག་ཟེར་ཨིན་པས་ལགས། གསེར་ཏོག་འདི་ཏེ་ལོག་བརྡུང་ད་པ་ཟེར་མནོ་བསམ་བཏང་སྦེ་ད་ཨ་ནི་ཐང་རྙེད་ཀྱི་མདའ་གི་ཤུགས་དང་མདའ་གི་ནུས་པ་ད་དེ་གིས་སྦེ་འབད་ཞིནམ་ཧོར་གུར་དཀར་རྒྱལཔོ་འདི་གནམ་མེད་ས་མེད་ཐུགས་མཉེས་ཏེ་གིས་སྦེ་ཨའོ་ཨིན་པས་ཨིན་པས། ངེ་གི་ཚ་བོ་ཐང་རྙེད་ཁྱོད་མགར་ཕྲུག་ཁྱོད་ཁ་རྐྱངམ་ཅིག་མེན་མས། སྟོབས་ཤུགས་དང་ནུས་པ་གཞན་ནས་རྩལ་ལ་གཞན་ནས་ཡོད་པའི་ཁར་ལུ་ཁྱོད་ལུ་མདའ་ལུ་ནུས་པ་འདུག་ར་འདུག། ཁྱོད་གནམ་མེད་ས་མེད་མདའ་ཡང་མཁས་དྲགས་ར་ཨིན་པས། མཁས་དྲགས་ཡོད་པ་གིས་མི་དོ། ཁྱོད་ཀྱི་མདའ་ལུ་ཤུགས་འདུག་ར་འདུག་ཟེར། ད་ཁྱོད་ཐད་རི་བ་རི་ར་ཧེ་མ་ངེ་གི་ཚ་བོ་བཙན་རྒྱལ་འདི་ཤི་ཡི་གི་ཚབ་མ་སྦེ་ཁྱོད་ཀྱིས་བཅོ་ར་བཅོ་སྦེ་ཟེར། ཨ་ནི་བཙན་རྒྱལ་ཟེར་མི་འདི་མགར་ཆོས་དར་རྒྱལ་པོའི་གི་བུ་ཨིན། ད་དེ་ལས་འདི་ཧོར་གུར་དཀར་རྒྱལ་པོའི་གི་ཡོད་ན་མེད་ན་དེ་ལས་འདི་ཨ་ནི་སྟོབས་ཤུགས་ནུས་པ་ཡོད་ནི་འདི་གིས་ཏེ་མར་ཁོ་གིས་ཐུགས་བཞག་བཞགཔ་སྨོ། ཏེ་གུར་དཀར་རྒྱལ་པོའི་འོག་ལས་ཡོད་ན་མེད་ན་སྦེ། ད་ཨ་ནི་གི་ངེ་གི་ཚ་བོ་བཙན་རྒྱལ་འདི་གླིང་ལུ་ཤོར་ཏེ་ཤི་སོ་ཡི་ཟེར་མནོ་ང་བློ་ཕམ་སྟེ་སྡོདཔ་ཨིན། ཚ་བོ་བཙན་རྒྱལ་གྱི་ཤི་ཡི་གི་ཚབ་མ་སྦེ་ཁྱོད་ཀྱིས་བཅོ་ར་བཅོ་སྦེ། ཁོ་དང་ཁྱོད་གཉིས་ཀྱི་བར་ན་གུ་ལུ་ཁྱད་པར་ག་ནི་མིན་འདུག། ད་རེས་ལས་ཁྱོད་ཁོ་གི་གོ་ས་ནང་བཀལ་ཡི་སྨ་རེ་ཟེར་ཞིནམ་ཏེ་གུར་དཀར་རྒྱལཔོ་འདི་གནམ་མེད་ས་མེད་ཐུགས་མཉེས་ཏེ་གི་སྦེ་ད་ཨ་ནཱ་ཐག་བཅད་ད་ཡི་ཟེར་ཨིན་པས་ལགས། ད་དེ་ལས་འདི་མིང་ཡང་ད་རེས་ལས་ཐེབས་བཏགས་ཏེ་གི་སྦེ་དོ་རུང་ཁྱོད་ཀྱི་མིང་འདི་ལུ་ཐང་རྙེད་ཐོག་རྒོད་ཟེར་ཐོག་བཟུམ་སྦེ་ར་འདུག་ཟེར། ཁྱོད་ཀྱི་སྟོབས་དང་ནུས་པ་ཟེར་ཏེ་མིང་ཡང་ཨ་ནི་སྦེ་ད་རེས་ལས་ཁྱོད་ཀྱི་མིང་ཐེབས་ཅིག་བཏགས་པས་སྨ་རེ་ཟེར། ངེ་གི་ཁ་ཐུག་ལས་ཐང་རྙེད་ཐོག་རྒོད་ཟེར། ཡར་མི་འདི་ཚུ་གིས་ཐང་རྙེད་ཉི་འབུམ་ཟེར་སླབ་མས་སྨོ། ཏེ་གུར་དཀར་རྒྱལཔོ་གི་སྟོབས་ཤུགས་ལུ་བལྟ་ཞིནམ་ལས་ཐང་རྙེད་ཐོག་རྒོད་ཟེར་བཏགས་པས། ད་ཨ་ནི་གི་ཏེ་བཏགས་པའི་སྒང་ལས་དེ་ཚེ་གི་ཉིནམ་ནང་ལུ་ཨ་ནཱ་འཛོམས་མི་གི་མི་འབུམ་འབུམ་སྦེ་འདུག་ཟེར་སླབ་མས། ཏེ་མི་ག་ར་ཧ་ལས་ཏེ་ཟེར་མས། ཝ་ཐང་རྙེད་ཀྱི་མདའ་འདི་གི་ཤུགས་ཨ་ས་ལས་གཟུགས་དང་མ་མཐུན་མི་གི་མདའ་གི་ཤུགས་ཨིན་མས་ཟེར། དེ་ཚེ་གི་ཉིནམ་འདི་ལུ་ཁོ་གི་མདའ་འདི་གིས་ ཁྲོམ་ཐོག་ཆོདཔ་སྦེ་གནམ་མེད་ས་མེད་སྟོབས་ཤུགས་ནུས་པ་ཡོདཔ་སྦེ་ད་ཨ་ནི་སྦེ་ཡར་སོ་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་མདའ་འདི་གིས་གེ་སར་རྒྱལ་པོའི་གི་ལྕགས་མདའ་འདི་འཕུ་ཞིནམ་འབད་ནི་འདི་གིས་ཏེ་མདའ་འདི་གིས་ཡར་ལས་གསེར་ཏོག་འདི་བཏོག་བཞག་སྦེ་འབད་ཞིནམ་མདའ་འདི་གིས་ཡར་ལས་ག་གིས་མ་མཐོང་སྦེ་འཕུ་ཞིནམ་ཡར་ཏེ་མགར་བཟའ་ཆོས་སྒྲོན་འདི་མར་མ་འོང་ནི་མས། ཡར་ཕོ་བྲང་ནང་སྡོད་དེ་འོང་ནི་མས། མདའ་འདི་གིས་འཕུ་སྦེ་ཡར་མོ་གི་སྦོ་ལོགས་ཁ་ལུ་ཡར་སོ་ལོ་ཟེར་ཨིན་པས་ལགས། ད་ཨ་ནི་སྦེ་འགྱོ་བའི་ངང་ལས་འབདན་ད་དེ་གི་མགར་བཟའ་ཆོས་སྒྲོན་འདི་ཧ་ལམ་ཅིག་ཧེ་མ་གེ་སར་རྒྱལ་པོའི་གི་སྤྲུལ་པ་ཨིན་མས་ཟེར་མོ་ཧ་ལམ་ཅིག་དོགས་པ་ཆགས་ཡོདཔ་ཏེ་མོ། ད་དེ་ཚེ་གེ་སར་རྒྱལ་པོའི་གི་ལྕགས་མདའ་འདི་གིས་མར་ལས་གསེར་ཏོག་འདི་བཏོག་བཞག་སྦེ་ཏེ་མདའ་འདི་གིས་འཕུ་ཡར་མོ་གི་སྦོ་ལོགས་ཁར་ལྷོད་པའི་ངང་ལས་འབདན་ད་མོ་ཡང་ཨའོ་ད་རེས་ནཱ་ང་བཅས་དང་གཅིག་ཁར་ཡོད་མི་འདི་གེ་སར་རྒྱལཔོ་ཐད་རི་བ་རི་ཨིན་མས་ཟེར་མོ་གིས་མོ་ཡང་ཐག་ཆོད་ར་ཆོད་ཟེར་ཡི་ཟེར་ཨིན་མས་ལགས། ད་དེ་ལས་དེ་ཚེ་ཨ་ནེམ་ཅིག་སྦེ་ད་དེ་དགའ་སྟོན་གྱི་ལྟདམོ་འདི་ཚུ་ཡང་ད་ཨ་ནེམ་ཅིག་སྦེ་གྲོལ་སྦེ་རང་རང་སོ་སོ་གི་ས་གོ་ནང་ལུ་ད་ཨ་ནི་སྦེ་ལོག་ཡར་སོ་ཡི་ཟེར་ཨིན་པས་ལགས། ཁ་བྱལ་ཏེ་གི་སྦེ། ད་དེ་ལས་དེ་མགར་ཆོས་དར་རྒྱལཔོ་འདི་གནམ་མེད་ས་མེད་དགའ་ར་ཡི་ཟེར་མས་ཏེ། ཨའོ་ད་རེས་ངེ་གི་བུ་འདི་གིས་ཚང་ཁ་ཚུད་ཅི་སྨ་རེ་ཟེར། ལྷག་པར་དུ་གུར་དཀར་རྒྱལཔོ་ཐུགས་མཉེས་ཏེ་གི་སྦེ་དེ་ལས་ཏེ་ཚ་བོ་བཙན་གྱིས་གི་ཏེ་གོ་ས་ནང་ལུ་བསྐྱལ་ད་ནི་འདི་གིས་ཏེ་མགར་ཆོས་དར་རྒྱལཔོ་ཁོ་ཡང་ཏེ་དགའ་ཁ་མ་ཤོང་ཕྱིན་དབུ་མ་ཤོང་སྦེ་ད་ངེ་གི་བུ་ད་ངེ་གི་བུ་ཟེར་གནམ་མེད་ས་མེད་ཧེ་མ་བ་ཕམ་ཧེ་མ་བ་དེ་ལས་ཏེ་བརྩི་སྲུང་ཆེཝ་སྦེ་དེ་ལས་ཏེ་ཡར་ལོག་སྟེ་གི་སྦེ་ཡར་འགྱོཝ་ད་ལུ་ད་དེ་ལས་ཏེ་མགར་བཟའ་ཆོས་སྒྲོན་འདི་གིས་ཏེ་ཨ་རྟག་དང་མ་འདྲཝ་སྦེ་འབད་ཞིནམ་ཕོ་བྲང་གི་སྒོ་ཁ་ལུ་བསུ་བ་ལུ་ཏེ་ཐོན་འདུག་ཟེར་ཨིན་པས་ལགས། དེ་ལས་ཏེ་ཁོང་ཕ་བུ་གཉིས་བསུ་བ་འབད་ཕོ་བྲང་ནང་ལུ་གདན་དྲངས། དེ་ལས་ཏེ་བཞེས་ནི་བཅའ་ནི་འདི་ཚུ་ག་ར་དྲངས་སྦེ་ཏེ་ད་རེས་ག་དེ་སྦེ་འབད་ཡི་གུ་དེ་སྦེ་འབད་ཡི་ཟེར་ཏེ་ལོ་རྒྱུས་འདི་ཚུ་དྲིཝ་ཨིན་མས་ཟེར་མས། ཏེ་དྲིཝ་ད་ལུ་ད་དེ་ལས་ཏེ་ད་རེས་ཁོ་མར་སྡོད་མི་དགོ་པར་ཏེ་ལོག་ནཱ་བཏང་ནུག་སྨོ་ཟེར་རྒྱལཔོ་གིས་ད་ཨ་ནི་སྦེ་ལོ་རྒྱུས་འདི་ཚུ་སླབ་ད་ལུ་ཏེ་མགར་ཆོས་དར་རྒྱལཔོ་གིས་དེ་ལས་དེ་སྦེ་གསུངམ་ཨིན་ཟེར་མས། ཨའོ་ད་རེས་ཀྱི་ལྟདམོ་འདི་ལྟདམོ་ཆེ་ར་ཆེ་ཨིན་མས་ཟེར། ལྟདམོ་ཆེ་བ་གིས་མིན་འདུག་ཡ་མཚན་ནི་ཆེ་ཡི་ཟེར། དེ་གིས་མིན་འདུག་ང་འདི་ད་རེས་གནམ་མེད་ས་མེད་དགའཝ་ཟེར་རུང་ད་རེས་ར་ཨིན་མས་ཟེར། ངེ་གི་བུ་ཐང་རྩེ་གཡུ་འབྲུག་འདི་གིས་མདའ་ཨ་ནི་སྦེ་རྐྱབ་ཟེར། མདའ་རྐྱབ་པ་གིས་མིན་འདུག་མདའ་དྲག་པའི་གི་མིང་ཐོན་ཏེ་གི་སྦེ་ད་ཨ་ནི་སྦེ་ཨིན་ཟེར། ད་རེས་མདའ་འདི་ནང་ལུ་མདའ་དྲག་ཤོས་ཀྱི་མིང་འདི་རྩེ་ཐོནམ་ད་ལུ་ངེ་གི་བུ་ཐང་རྙེད་འདི་གིས་ཐོབ་ཅི་ཟེར། ཐང་རྩེ་གཡུ་འབྲུག་འདི་ཏེ་ཁོ་མདའ་དྲག་པའི་གི་མིང་ཤུགས་ཡོད་པའི་གི་མིང་འདི་ཏེ་ད་རེས་ཀྱི་ཁོ་གིས་ཐོབ་ཅི་ཟེར། ད་རེས་སྟབས་ལེགས་སྟེས་དབང་ཅིག་གིས་སྦེ་ཨིན་ན་ག་ཅི་སྦེ་ཨིན་ན་མ་ཤེས། ད་རེས་ཐང་རྩེ་གཡུ་འབྲུག་གི་མདའ་འདི་ཏེ་བྱ་བ་ལམ་འགྲོ་ཨོ་ཏོག་ཏོ་ཅིག་འགྱོ་མ་བཏུབ་ཟེར་ཨ་ནི་སྦེ་གི་ལོ་རྒྱུས་འདི་ཚུ་སླབ་འབད་ཞིནམ་ཏེ་མགར་ཆོས་དར་རྒྱལཔོ་གིས་འདི་ཏེ་ཧེ་མ་བ་འདི་ད་ཁོ་ལུ་ཏེ་གནམ་མེད་ས་མེད་ཏེ་དགའ་ཚོར་བཀའ་དྲིན་དགའ་ཚོར་བརྩི་སྲུང་ཏེ་ཆེ་དྲགས་སྦེ་ཨ་ནི་སྦེ་སོང་ཡི་ཟེར་ཨིན་པས་ལགས། ད་ཨ་ནི་དེ་ལས་ཏེ་དོ་རུང་ང་བཅས་ར་ཨ་རྟག་ག་ཨིན་པས། ཏེ་རང་རང་སོ་སོ་གི་ཏེ་ལཱ་འདི་འབད། ཏེ་ཨ་ནི་སྦེ་སྡོདཔ་ད་ལུ་ད་མགར་ཆོས་དར་རྒྱལ་པོ་གིས་ཏེ་དོ་རུང་ད་ཁྱོད་ཀྱིས་གྱི་ཅུང་བརྡུང་ནི་ཨིན་ལོ། སྤྲིན་དཀར་བརྡུང་ནི་ཨིན་ལོ། ག་ཅི་ལོ་ཟེར་ལག་ཆ་བརྡུང་ནི་འདི་ཁྱོད་ཀྱིས་ཧ་གོ་ཡི་ཟེར། ད་ཁྲབ་ཟེར་ནི་གཟུགས་ཁར་གྱོན་ནི་གི་གོ་ཁྲབ་ཏེ་མ་འདྲཝ་མ་འདྲཝ་སྦེ་ལེ་ཤ་བརྡུང་ནི་ཡོད་དོ་མས། ཨ་ནི་ཁྲབ་དང་རྨོག་ཞྭ་མ་འདྲཝ་བརྡུང་ནི་ཡོད། ཨ་ནི་ཁྱོད་ཀྱིས་ལྷབ་ར་མ་ལྷབ། ཨ་ནི་ལྷབ་ཟེར། ད་དེ་ལས་ཏེ་མི་གཞན་ལུ་མེན་པར་ཁོ་ར་གིས་ར་གནམ་མེད་ས་མེད་ཁོ་ར་མཁས་དྲགས་འབད་ནི་འདི་གིས་ཁོ་ར་གིས་ར་འོང་ཞིནམ་སྦེ་བློ་ཕོག་ཡུལ་ཕོག་སྦེ་ད་ཨ་ནི་སྦེ་ཁོ་ལུ་སྟོན་བྱིནམ་ད་ལུ་ཏེ་ཁོ་གིས་ཏེ་མགར་ཆོས་དར་རྒྱལཔོ་ཁོ་ར་གིས་ག་ཤེས་དོ་བཟུམ་སྦེ་མ་བཏུབ་བཏུབ་སྦེ་གནམ་མེད་ས་མེད་མཁས་པ་སྦེ་ད་ཨ་ནི་སྦེ་ཐོན་སོ་ཡི་ཟེར་ཨིན་པས་ལགས། ད་ཨ་ནི་སྦེ་འབད་ནི་ལས་ཏེ་དེ་ལས་ཏེ་ཁོ་གིས་ད་ཁྱོད་ཀྱི་ཕ་མགར་ཆོས་དར་རྒྱལ་པོ་གིས་ཁྱོད་ཀྱིས་ང་ལུ་ཨ་ནི་སྦེ་སྟོན་བྱིན་ཡི་ཟེར། ད་ང་རའི་གི་རིག་རྩལ་ང་གིས་སྟོན་ཞིནམ་སྦེ་བརྡུང་གེ་ཟེར་ཞིནམ་ད་ཁོ་གིས་དེ་ལས་ཏེ་གསེར་གྱི་བན་དེ་ཟེར་ཏེ་རྒྱུ་གསེར་སྦེ་འབད་ཞིནམ་ཏེ་རྒྱུ་ལོ་གིས་སྦེ་བརྡུང་། དེ་ལས་མི་གིས་ད་ང་བཅས་ཀྱི་སྐུ་གཟུགས་བརྡུང་དོ་བཟུམ་སྦེ། ད་དེ་ལས་ཏེ་རྒྱུ་ལོ་འདི་ཚུ་ཏེ་བླམ་འདི་ཚུ་ཆོས་བཤད་པའི་གི་ཚུལ་གྱིས་སྦེ་ཏེ་སྐུ་བཟུམ་སྦེ་ཨ་ནི་སྦེ་བརྡུང་། ད་དངུལ་གྱིས་སྦེ་འབད་ཞིནམ་མི་དཔོན་དབང་ཆེན་དཔོན་གྱི་ཆས་སྦེ་ཏེ་མཇུག་དངུལ་ལས་བརྡུང་། ད་དེ་ལས་ཏེ་དབང་ཆེན་དཔོན་འདི་ཚུ་གིས་ཁྲིམས་དང་ཟེར་འབདཝ་ད་ལུ་ཁྲིམས་བཅད་པའི་གི་སྐབས་ལུ་ཁྲིམས་སྲུང་མི་གི་གཏམ་འདི་ཚུ་སྲུང་མི་གི་ཚུལ་གྱིས་སྦེ་ད་ཨ་ནི་སྦེ་བཟོ། ད་དེ་ལས་ཏེ་ལྕགས་ཀྱི་སྟག་ཤར་བཟུམ་ཏེ་ཧོར་གྱི་མི་སྟག་ཤར་བཟུམ་འདི་ཚུ་གི་དེ་ལས་ཏེ་སྐུ་འདི་ཚུ་བཟོ་སྟེ་གི་སྦེ་ཏེ་སྟག་ཤར་བཟུམ་འདི་ཚུ་མདའ་རྩལ་འགྲན་མི་གི་ཚུལ་གྱིས་སྦེ་ད་ཨ་ནི་བཟུམ་བརྡུང་། ད་དེ་ལས་ཏེ་ཤ་ཡི་བུ་མོ་གླུ་ཆུང་ལེན་པ་ཟེར་ཏེ་རྒྱུ་ཨིན་མས། ཤ་ཟེར་ག་ཅི་ཨིན་ན་མ་ཤེས། ད་ཨ་ནི་གིས་སྦེ་ལུ་གྲུབ་པའི་གི་དེ་ལས་ཏེ་བུམོ་འདི་ཚུ་གི་སྐུ་འདི་ཚུ་བུམོ་འདི་ཚུ་ཞབས་ཁྲ་འཐེན་མི་གི་ཚུལ་གྱིས་སྦེ་ད་ཨ་ནི་བཟུམ་སྦེ། དེ་ལས་ཏེ་ཁྲོ་ཡི་བུ་ཆུང་གླིང་བུ་འབུད་པ་ཟེར་དེ་ལས་ཏེ་རྒྱུ་ཁྲོ་ལས་གྲུབ་པའི་གི་ཨ་ལུ་ཆུང་ཀུ་ཨ་ནི་འདི་ཚུ་ཏེ་བཟོ། ཏེ་ལག་པར་རླུང་བཤེད་ཨ་ལུ་འདི་ཚུ་རླུང་ཕུ་ཡི་གི་ཚུལ་གྱིས་སྦེ་ཨ་ནི་སྦེ་བརྡུང་སྟེ་སྦེ་ཁོ་མ་འདྲཝ་མ་འདྲཝ་ཏེ་རླུང་ངོ་མ་ཕུ་ས་ས། དེ་ལས་ཏེ་བུམོ་འདི་ཚུ་གི་སྐུ་བཟོ་བའི་སྐབས་ལུ་ཁ་ལས་ཞབས་ཁྲ་འཐེན་དོ་བཟུམ་སྦེ་ཞབས་ཁྲ་ངོ་མ་འཐེན་ས་ས་སྦེ། དེ་ལས་ཏེ་སྟག་ཤར་གཞོནམ་དེ་ལས་ཏེ་མདའ་རྐྱབ་པའི་གི་ཚུལ་མདའ་ངོ་མ་སྦེ་ར་རྐྱབ་ས་ས་ཟེར། དབང་ཆེན་དཔོན་འདི་ཚུ་ཁྲིམས་ཀྱི་གཏམ་སླབ་པའི་གི་སྐུ་བཟོ་ཏེ་ཁ་ལས་ཁྲིམས་ཀྱི་གཏམ་ད་ལྟ་ར་སླབ་ས་ས་སྦེ། བླམ་འདི་ཚུ་ཆོས་བཤད་པའི་གི་ཚུལ་གྱིས་སྦེ་བཟུང་ཁ་ལས་ད་ལྟ་ར་ཞལ་ལས་ད་ལྟ་ར་ཆོས་བཤད་ས་ས་སྦེ། ད་ཨ་ནི་སྦེ་མ་འདྲཝ་མ་འདྲཝ་ལེ་ཤ་བརྡུང་མི་སྒང་ལས་ད་དེ་ལས་དཔའ་བོ་ཐང་རྙེད་འདི་མགར་ཆོས་དར་རྒྱལ་པོ་འདི་ད་ལག་རྩལ་རིག་རྩལ་འདི་ཐང་རྙེད་འདི་མཁས་པས་ཟེར་ཞུ་མི་ག་ར་གིས་གནམ་མེད་ས་མེད་ཧོར་གྱི་རྒྱལ་ཁབ་འདི་ནང་ར་དར་ཁྱབ་ཡར་སོ་ཡི་ཟེར་མས། ཨའོ་ཐང་རྙེད་འདི་མགར་བ་ཨ་ནི་སྦེ་མཁས་པའི་ཁར་ལུ་ལྷག་པར་དུ་རིག་རྩལ་འདི་ག་ལྷོད་པའི་སྒང་ལས་འདི་མགར་ཆོས་དར་རྒྱལཔོ་ཁོ་ར་བ་མཁས་པས་ལོ་ཟེར། ཨ་ནི་རུང་མགར་གྱི་ལྕགས་མཁར་རིང་པོ་འདི་ནང་ལུ་བུ་ཨ་ནི་བཟུམ་རེ་རེ་འདི་བྱུང་ནི་དང་ཕུ་ལས་ར་ཡོད། ད་ལྟོ་ཡང་རུང་དེ་གི་བརྒྱུད་པ་འདི་ཏེ་མ་ཉམས་པས་སྨ་རེ་ཟེར་ཏེ་གནམ་མེད་ས་མེད་དེ་ལས་ཏེ་མིང་གཏམ་འདི་ཚུ་ཨ་ནི་སྦེ་ཁྱབ་འགྱོ་བའི་སྒང་ལས་ད་ཧོར་གུར་དཀར་རྒྱལ་པོའི་གི་ཏེ་སྙན་ལུ་ཡང་བཏང་སོ་ཡི་ཟེར་ཨིན་པས་ལགས། ཏེ་སྙན་ལུ་བཏང་མི་སྒང་ལས་ད་དེ་ལས་ཏེ་ཧོར་གུར་དཀར་རྒྱལཔོ་འདི་གིས་དེ་ལས་ཏེ་ཐུགས་བཞེད་གནང་ཡི་ཟེར་མས། ཁ་ཙ་ཁ་ཉིནམ་གསེར་ཏོག་འདི་གཏོར་བཏང་མི་ཁོ་ར་ཨིན་ཟེར། ད་ཁོ་ར་གིས་ར་མེདཔ་བཟོ་བཟོཝ་ཨིན། ད་ཕོ་བྲང་གི་མགུ་ཏོ་ཁ་ལུ་དེ་ལས་ཏེ་གསེར་ཏོག་འདི་མེདཔ་བཟུམ་ཅིག་འབད་བ་ཅིན་རྟེན་འབྲེལ་ཉེས་པས། དེ་འབད་ནི་འདི་གིས་རྒྱལ་པོའི་གི་ཕོ་བྲང་ཁར་གསེར་ཏོག་འདི་དགོ་ར་དགོ་པས། ཏེ་ད་ཁ་ཙ་ཁ་ཉིནམ་གསེར་ཏོག་འདི་ཁོ་ར་གིས་གཏོར་བཏང་དཔ་ཨིན། གསེར་ཏོག་འདི་གཏོར་བཏང་དོ་རུང་ང་བློ་འགྱོད་མ་སྐྱེས། ལྷག་པར་དུ་ཁོ་གནམ་མེད་ས་མེད་ཨ་ནི་བཟུམ་མའི་གི་མགར་བ་རིག་རྩལ་མཁས་དྲགས་ཨིན་མས། གསེར་ཏོག་འདི་ཧེ་མ་མ་འདྲཝ་ཅིག་ཁོ་གིས་བརྡུང་ཚུགས་ནི་མས་ཟེར་ཞིནམ་ད་དེ་ལས་ཏེ་གུར་དཀར་རྒྱལཔོ་འདི་གིས་དེ་ལས་ཏེ་མགར་ཆོས་དར་རྒྱལ་པོ་ལུ་བཀའ་གནང་། ད་གསེར་ཏོག་ཅིག་བརྡུང་དགོ་པས་ཟེར། ད་ཨ་ནི་ད་ཧེ་མ་གི་གསེར་ཏོག་འདི་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་བྱིན་རླབས་ཆེ་ཏོག་ཏོ་ཟེར་སླབ་རུང་བཏུབ་པས། བྱིན་ཆགས་ཏོག་ཏོ་སྦེ་ཡོད་ཟེར། ད་ད་རེས་ཀྱི་འདི་ཧེ་མ་འདི་བ་འདི་མ་ཞནམ་ཅིག་དེ་ལས་ཏེ་བརྡུང་པ་ཅིན་ཏེ་དྲག་ནི་ཨིན་པས་ཟེར་ཡི་གི་དེ་ལས་ཏེ་ཇོ་ཁོ་འདི་ཚུ་བཏོན་ཏེ་གི་སྦེ་ཏེ་ཨ་ནི་སྦེ་དེ་ལས་ཏེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་དང་པ་ཇོ་ཁོ་འདི་ཚུ་བརྩམས། ང་བཅས་ར་འབད་བ་ཅིན་ད་ནཱ་འབད་བ་ཅིན་འཆར་གཞི་ཨིན་པས། ཨ་ནི་འདི་ཚུ་བརྩམས། གསེར་ཏོག་འདི་ག་དེ་སྦེ་བརྡུངམ་དྲག་ག་ལོ་ག་དེ་སྦེ་འབདཝ་དྲག། ད་དེ་ལས་ཏེ་ཨ་ནི་སྦེ་ལོ་རྒྱུས་འདི་ཚུ་སླབ། དེ་ལས་ཨ་ནི་སྦེ་འབད་འབདཝ་ད་ལུ་དོ་རུང་ཨ་ནེ་ཐུགས་རྗེ་ཅནམ་འདི་གིས་དེ་ལས་གླིང་གེ་སར་རྒྱལཔོ་ལུ་དེ་ལས་ཏེ་ལུང་བསྟན་ཅིག་དེ་སྦེ་གནང་ཡི་ཟེར་མས། ཡ་ད་འབདན་བུ་ཟེར། ད་ཧོར་གུར་དཀར་རྒྱལཔོ་འདི་གིས་ཁྱོད་ལུ་གསེར་ཏོག་ཅིག་བརྡུང་བཅུག་ནི་གི་ཏེ་གྲ་སྒྲིག་རྐྱབ་སྡོད་དགོ་ཟེར། ད་ཁྱོད་ཀྱིས་ཧོར་གུར་དཀར་རྒྱལཔོ་འདི་ག་ཅི་ལོ་ད་ཨ་ནེམ་ཅིག་བཏུལ་ཚུགས་མི་འདི་གུར་དཀར་རྒྱལཔོ་ལུ་ཨ་ནེམ་ཅིག་འགྱོ་བཏུབ་མི་འདི་ཏེ་ཨ་ནི་དགྲ་ལྷ་ཨ་ནི་འདི་ཚུ་གི་ཏེ་རྒྱབ་སྐྱོར་ལས་བརྟེན་ཏེ་ཨིན་ཟེར། ད་དེ་འབད་ནི་འདི་གིས་མ་འོངས་པ་ནང་ལུ་ད་ཨ་ནི་དགྲ་ལྷ་ཝེར་མ་ཨ་ནི་འདི་ཚུ་གི་ཆེ་བ་ཏེ་བརྗོད་ནི་གི་དོན་དག་ལུ་ད་ཁྱོད་ཀྱིས་ཁྱོད་ར་གི་དེ་ལས་ཏེ་ཁྲབ་དང་འཁོར་གསུམ་ཨ་ནི་འདི་ཚུ་ཆ་ཚང་སྦེ་ཏེ་ཁྱོད་ཀྱི་སྐུ་གཟུགས་ལུ་བཞེས་དགོ་ཟེར། དེ་ལས་འདི་དང་གཅིག་ཁར་སྦེ་ད་ཁྱོད་ཀྱི་ཕྲིན་ལས་སྒྲུབ་པའི་གི་གྲོགས་དེ་ལས་འདི་ག་སྨོ་ཟེར་བ་ཅིན་ཏེ་ནཱ་ཧོར་ལུ་ད་ཨ་ནི་མགར་བཟའ་ཆོས་སྒྲོན་འདི་ཨིན་ཟེར། ཏེ་དེ་གི་སྐབས་ལུ་ཁྱོད་ཀྱི་སྐུ་གཟུགས་ལུ་ཏེ་གོ་ཁྲབ་དང་ཨ་ནི་ཚུ་བཞེས་པའི་གི་སྐབས་ལུ་ད་ཨ་ནི་མགར་བཟའ་ཆོས་སྒྲོན་གྱི་སྨོན་ལམ་དང་བཅས་པའི་གི་ཐོག་ལས་སྦེ་ཏེ་མོ་གི་ལག་པ་ལས་སྦེ་རེ་རེ་བཞིན་དུ་སྦེ་ལེན་ཏེ་གི་སྦེ་ཁྱོད་ཀྱིས་ཨ་ནི་སྦེ་གྱོན་དགོ་ཟེར། གོ་ཁྲབ་དང་འདི་ཚུ་ཁྱོད་ཀྱི་སྐུ་གཟུགས་ལུ་ཨ་ནི་སྦེ་གསོལ་དགོ་ཟེར། ད་ཨ་ནི་རྟེན་འབྲེལ་གྱི་ཆེ་བ་ཨིན་ཟེར། ཁྱོད་ཀྱི་ཕྲིན་ལས་སྒྲུབ་པའི་གི་གྲོགས་འདི་ཧོར་ལུ་མོ་མེད་པ་ཅིན་ཁྱོད་གུར་དཀར་རྒྱལཔོ་བཏུལ་ནི་གི་གོ་སྐབས་མེད། ཨ་ནི་འབད་ནི་འདི་གིས་དེ་ལས་ད་ཨ་ནི་གི་རྟེན་འབྲེལ་གྱི་ཆེ་བ་ཨིན་པས། ཏེ་དེ་གི་སྐབས་ལུ་ད་ཁྱོད་ཀྱིས་དེ་རེ་བཟུམ་སྦེ་སྤྲུལ་པ་སྟོན་ཏེ་གི་སྦེ་མེན་པར་སྦེ་ད་ཨ་ནི་གེ་སར་རྒྱལཔོ་ཁྱོད་རའི་གི་སྐུ་དངོས་དགྲ་ལྷ་ཝེར་མ་སྦེ་སྟོན་ཞིནམ་ལས་ད་ཨ་ནི་ཁྲབ་དང་འཁོར་གསུམ་འདི་ཚུ་ད་སྤྱང་ཀི་དང་བཅས་པ་སྦེ་ད་ཨ་ནི་སྦེ་བཞོན། ད་ཨ་ནི་གཟི་བརྗིད་ཆེ་ཏོག་ཏོ་སྦེ་ཏེ་འོང་དགོ་ཟེར། ཏེ་འདི་ཚུ་བཞེས་པའི་སྐབས་ལུ་ད་ཨ་ནི་མགར་བཟའ་ཆོས་སྒྲོན་གྱི་ཕྱག་ལས་སྦེ་རེ་རེ་བཞིན་དུ་སྨོན་ལམ་དང་བཅས་པ་སྦེ་ཁྱོད་ཀྱིས་ཨ་ནི་སྦེ་ཏེ་གྱོན་འོང་དགོ་སྨ་རེ། དེ་གི་སྐབས་ལུ་ཁྱོད་ཀྱིས་སྤྲུལ་པ་སྟོན་ཏེ་གི་སྦེ་འབད་ད་མི་ཆོག། ད་འདི་དང་གཅིག་ཁར་སྦེ་ཁྱོད་ཀྱི་ཕོ་བྲང་གསེར་ཁྲི་འདི་དེ་ལས་ཏེ་བརྡུང་སོང་ཟེར། ད་ཨ་ནི་འབདཝ་ད་ལུ་གུར་དཀར་རྒྱལཔོ་འདི་གིས་ཁྱོད་སྐུ་མདུན་གྱི་བོ་འདི་གིས་སྦེ་འབདཝ་ད་ལུ་ཏེ་གསེར་ཏོག་འདི་ག་ཅི་བཟུམ་ཅིག་སྦེ་དགོ་ནི་ཨིནམ་ཟེར་དྲིས་འོང་ཟེར། དེ་གི་སྐབས་ལུ་ཁྱོད་ཀྱིས་ད་ཨ་ནི་གསེར་ཏོག་འདི་ཨ་རྟག་དང་མ་འདྲཝ་ཅིག་སྦེ་བརྡུང་ནི་ཨིན་ཟེར། ཨིན་ངེ་དེ་ནི་སྦེ་བརྡུང་ཟེར། མ་འོངས་པ་ནང་ལུ་འདི་ཏེ་ཁྱོད་ར་གི་ལག་པར་ཚུད་ནི་ཨིན། དེ་འབད་ནི་འདི་གིས་ ད་གསེར་ཏོག་འདི་བརྡུང་ཚརཝ་ད་ལུ་ཏེ་གསེར་ཏོག་འདི་བཏགས་ནི་གི་དེ་ལས་ཏེ་ལྕགས་ཐག་དུམ་རེ་རེ་བཞིན་དུ་གི་སྦེ་འབད་ཞིནམ་ད་ཨ་ནི་གི་མར་དེ་ལས་ཏེ་ཡར་མར་ཕོ་བྲང་གི་ཕྱི་ཁ་ལུ་གནམ་མེད་ས་མེད་མ་འདྲཝ་སྦེ་བཟོ་ནི་གི་ལོ་རྒྱུས་ཨིན་པས། ད་ཨ་ནི་སྦེ་བྱིན་ཆགས་ཏོག་ཏོ་གུར་དཀར་རྒྱལཔོ་འདི་ཨ་ནི་བཟུམ་ནང་ཚུ་སྤྲོ་བ་འདུག་པ། ད་ཨ་ནི་ཕོ་བྲང་གི་ཕྱོགས་བཞི་ལུ་ལྕགས་ཀྱི་ཕུརཔ་ལྕགས་ཀྱི་ཙོག་པུ་རེ་རེ་འདོམ་12་རེ་འབད་མི་གི་འདབ། ད་ཨ་ནི་ཁ་ལུ་གསེར་ཏོག་འདི་ལྕགས་ཐག་གིས་ད་ཨ་ནི་སྦེ་བཏགས་ཞིནམ་སྦེ་དགོ་ཟེར། ཏེ་བཟོ་ཡང་ཨ་ནི་སྦེ་བཟོ་ཟེར། ད་ཨ་ནི་གི་བཟོ་དོ་བཟུམ་ཅིག་འབད་བ་ཅིན་ད་ཁྱོད་ལོག་གུར་དཀར་རྒྱལཔོ་བཏུལཝ་ད་ལུ་ཏེ་གུར་དཀར་རྒྱལ་པོའི་གི་ཕོ་བྲང་ནང་ལུ་ལྕགས་ཀྱི་སྒོ་མུན་པ་ཐར་མེད་ཟེར་ཏེ་ཨ་ནི་ལས་འཛུལ་ཡར་སོང་པ་ཅིན་སྒོ་འདི་ག་ར་ལྕགས་ཀྱི་སྒོ་སྦེ། ཏེ་ནང་ན་འཛུལཝ་ད་ལུ་གནག་དུང་དུ་སྦེ་སྦེ་གནམ་མེད་ས་མེད་མགུ་འཐོམ་ཨ་ནི་སྦེ་ཡོད་དོ་མས། ཁྱོད་ཨ་ནི་ནང་ལས་བརྒྱུད་ཞིནམ་སྦེ་འགྱོ་མི་དགོཔ་ཅིག་གི་ཏེ་གོ་སྐབས་སྦེ་ཤར་ནི་མས་ཟེར། དེ་མེན་ན་ཨ་ནི་ནང་ལས་ར་མགུ་འཐོམ་ཟེར། ད་དེ་ལས་འདི་དང་དུས་མཉམ་དུ་གི་སྦེ་ཁྱོད་ཀྱིས་ཨ་ནི་དེ་ལས་ཏེ་གུར་དཀར་རྒྱལ་པོའི་གི་སྲས་སེང་ལྕམ་ལས་འཁྲུངས་མི་འདི་གི་ལག་པ་ལུ་གྱི་ཅུང་མ་བཏུབ་བཏུབ་ཅིག་བརྡུང་སྤྲོད་ཤིག་ཟེར། ལྕགས་ཀྱི་རལ་གྲི་གནམ་མེད་ས་མེད་ནུས་ཡོད་པ་ལུ་ངར་ཡོད་པ་ལུ་ད་ཨ་ནི་བཟུམ་ཅིག་དེ་ལས་ཏེ་ཨ་ལུ་འདི་ཆུང་ཀུ་ཅིག་ཨིན་པས། ཨ་ནི་ཨ་ལུ་ཆུང་ཀུ་ཁོ་རའི་གི་གཟུགས་དང་བསྟུན་ཏེ་སྦེ་གི་གྱི་ཅུང་ཆུང་ཀུ་ཅིག་བརྡུང་ཞིནམ་སྦེ་དེ་ལས་ཏེ་གྱི་ཅུང་འདི་གི་དེ་ལས་ཨོལ་པ་ཁ་ལུ་ད་ཨ་ནི་གྱི་ཅུང་འདི་གི་ཨོལ་པ་ཁ་ལུ་ཨ་ལུ་འདི་ཁོ་ར་གི་གདོང་གི་པར་ཡོད་མི་གི་རི་མོ་ཅིག་ཁྱོད་ཀྱིས་ཨ་ནཱ་བཟོ་ཞིནམ་སྦེ་ད་ཨ་ནི་ཨ་ལུ་འདི་ལུ་དེ་ལས་ཏེ་སྤྲོད་སྨ་རེ་ཟེར། ཨ་ནི་ཨ་ལུ་འདི་གནམ་མེད་ས་མེད་སེམས་དགའ་འོང་ཟེར། གྱི་ཅུང་ཆུང་ཀུ་མ་བཏུབ་བཏུབ་ཅིག་བརྡུང་ཞིནམ་ཨོལ་པ་ཁ་ལུ་ཏེ་ཁོ་རའི་གི་གདོང་གི་པར་ཐོན་ཐོནམ་ཅིག་ཨ་ནི་སྤྲོད་ཟེར། ད་དེ་ལས་གུར་དཀར་རྒྱལཔོ་འདི་ཏེ་ཁོ་བཏུལ་བའི་གི་སྐབས་ལུ་ཏེ་ཁོ་ཡང་ཐེའུ་རང་ཟེར། ཨ་ནི་ཐེའུ་རང་གི་བུ་ངོ་མ་ཨིན་ཟེར། ཏེ་དེ་འབད་ནི་འདི་གིས་མཚོན་ཆ་གཞན་གྱིས་ཁོ་ལུ་འགྱོ་མི་བཏུབ་ཟེར། མཚོན་ཆ་གཞན་གྱིས་ཁོ་ལུ་རྩ་དང་སྤུ་ལས་ར་འགྱོ་ར་མི་འགྱོ། མཚོན་ཆ་གཞན་ཁོ་ལུ་འགྱོ་ནི་གི་ནུས་པ་ར་མེད། ཁོ་ཐེའུ་རང་གི་བུ་ངོ་མ་འབད་ནི་འདི་གིས་ད་ཁོ་ར་ཁོ་བསད་དགོཔ་བཟུམ་ཅིག་འབད་བ་ཅིན་ཏེ་ཁོ་གུར་དཀར་རྒྱལཔོ་འདི་བསྒྲལ་བའི་སྐབས་ལུ་ཏེ་ཁོ་ར་གི་ཨ་ནི་ཐེའུ་རང་གི་བླ་ལྕགས་ལས་གྲུབ་པའི་གི་དེ་ལས་ཏེ་མཚོན་ཆ་ཅིག་གིས་ར་ཏེ་ཁོ་ཨ་ནི་སྦེ་བསད་དགོ་ཟེར། ད་ཨ་ནི་འབད་ནི་འདི་གིས་ད་ཁྱོད་གྱི་ཅུང་འདི་མ་བཏུབ་བཏུབ་སྦེ་བརྡུང་སྦེ་གུར་དཀར་རྒྱལ་པོའི་སྲས་འདི་ལུ་སྤྲོད་པ་ཅིན་གུར་དཀར་རྒྱལ་པོ་ཨ་ནི་ཁྱོད་ཀྱི་གྱི་ཅུང་འདི་བལྟ་སྟེ་གི་སྦེ་ཧ་ལས་ཡིད་ཆེས་ཏེ་གི་སྦེ་སེམས་ཤོར་ཏེ་གི་སྦེ་དེ་ལས་ཨ་ནི་ཏེ་ད་གྱི་ཅུང་བརྡུང་ནི་གི་རྒྱུ་ཆ་འདི་ལྕགས་གཞན་མེན་པར་ཨ་ནི་ཐེའུ་རང་གི་ཏེ་བླ་ལྕགས་འདི་ལས་སྤྲོད་ཞིནམ་སྦེ་ཁྱོད་ལུ་གྱི་ཅུང་ཅིག་བརྡུང་བཅུག་ནི་གི་དེ་ལས་ཏེ་གོ་སྐབས་འདུག་ཟེར། ད་ཨ་ནི་མ་འོངས་པ་ན་ཁྱོད་ལེན་ཞིནམ་སྦེ་ད་ཨ་ནི་གིས་སྦེ་ཁོ་ར་ཨ་ནི་གིས་བསྒྲལ་དགོ་ཟེར། ཏེ་ཨིན་རུང་གྱི་ཅུང་འདི་ཁྱོད་ཀྱིས་ཨ་ནི་བླ་ལྕགས་ལས་གྲུབ་པའི་གྱི་ཅུང་འདི་མ་བཏུབ་བཏུབ་ཅིག་བརྡུང་ཞིནམ་སྦེ་གུར་དཀར་རྒྱལཔོ་འདི་ལུ་ཕར་སྤྲོད་དགོ་སྨ་རེ་ཟེར། ད་དེ་ལས་འདི་དང་གཅིག་ཁར་ལུ་ད་འབདན་གུར་དཀར་རྒྱལཔོ་འདི་བཏུལ་ནི་གི་དུས་ཚོད་རན་སུ་རན་སུ་འབད་དོ་ཟེར། ད་ཨ་ནི་འབད་ནི་འདི་གིས་ཏེ་ཁོ་གི་ཁོ་ར་གི་བཏུལ་རན་མི་གི་རྟགས་མཚན་བཟུམ་ཅིག་སྦེ་ཁོ་ར་མ་གཤགསཔ་ལས་ཁོ་ར་མ་ཤིཝ་ལས་ར་ཁོ་གི་སྐུ་ཅིག་ཨ་ནི་ཁྱོད་ཀྱིས་བརྡུང་ད་ཟེར། ཁོ་གི་སྐུ་ཅིག་སྐུ་གཟུགས་ཅིག་བཟོ་ཤིག་ཟེར། ད་ཨ་ནི་བཟུང་ཞིནམ་སྦེ་ཏེ་ཁོ་ར་ལུ་ཕར་སྤྲོད་དགོ་ཟེར། ཨ་ནི་ཁྱེད་ཆ་ཁྱོད་ཀྱི་སེམས་ཁར་བཞག་སྨ་རེ་ཟེར། ད་ཨ་ནི་འབད་ནི་འདི་གིས་ང་བཅས་ར་ཨ་ནི་བླམ་འབད་རུང་དཔོན་འབད་རུང་ད་ཨ་ནི་འདི་ཚུ་སྐུ་དངོས་སྦེ་མ་གཤགསཔ་ལས་ར་བཞུགས་པའི་སྒང་ལས་ར་ཨ་ནི་ཁོ་གི་ཁོང་ཆ་ཁྱབ་ཀྱི་སྐུ་བཞེངས་ནི་དེ་ལས་ཁོང་ཆ་ཁྱབ་ཀྱི་ལྡེབས་རིས་བྲི་ནི་ཨ་ནི་ལེགས་ཤོམ་མེན་ཟེར་མས་ལགས། ད་ཨ་ནི་གི་རྟེན་འབྲེལ་གྱིས་སྦེ་དེ་ལས་ཏེ་བླམ་འབད་རུང་རྒྱལཔོ་འབད་རུང་སྐུ་ཚེ་ཡུན་རིངམོ་སྦེ་མི་བཞུགས་པར་ཁོང་གི་ཚབ་བཟུམ་སྦེ་ཏེ་སྐུ་བཞེངས་དེ་ལས་ལྡེབས་རིས་བཞེངས་པའི་སྒང་ལས་ཨ་ནི་ལེགས་ཤོམ་མེན་ཟེར་མས། ཨ་ནི་འདི་ཚུ་ཏེ་ད་རེས་ནངས་པ་ང་བཅས་ཨ་ནི་ལེ་ཤ་འབདཝ་ཨིན་པས། ཏེ་ཆོས་དང་མཐུན་པ་ཅིན་བླ་མའི་གི་སྐུ་བཞེངས་བླ་མའི་གི་ལྡེབས་རིས་ཟེར་མི་འདི་བླམ་སྐུ་དངོས་མ་བཞུགསཔ་ད་ལུ་ད་ཨ་ནི་གི་སྐུ་དངོས་ཀྱི་ཚབ་བཟུམ་སྦེ་ཏེ་བླམ་ཨིན་རུང་དཔོན་ཨིན་རུང་དེ་གི་སྐུ་བཞེངས་མི་ཟེར་སླབ་མས། དེ་གི་ལྡེབས་རིས་བཞེངས་མི་ཟེར་སླབ་མས། ཏེ་བླམ་འབད་རུང་རྒྱལཔོ་འབད་རུང་ག་ཅི་འབད་རུང་སྐུ་དངོས་བཞུགས་བཞིན་དུ་ར་སྐུ་ངོ་མ་སྦེ་ནཱ་བཞུགས་དུ་ར་དེ་ལས་སྐུ་ཚབ་སྦེ་སྐུ་བཞེངས་དགོ་པའི་ཁུངས་ག་ནི་མེད་ཟེར་མས། ད་ཨ་ནི་འདི་ར་མ་ཚད་བླ་མའི་གི་སྐུ་ལེ་ཤ་བཞེངས་ནི་འདི་གིས་ཏེ་ཕན་ཐོགས་འདི་ཨིན་ཟེར་སླབ་མས། དེ་འབདཝ་ད་ལུ་མ་འོངས་པ་ནང་ལུ་བླ་མ་འདི་ངོ་མ་སྦེ་ཏེ་མ་བྱོན་ནི་གི་རྟེན་འབྲེལ་ཨ་ནི་ཨིན་ཟེར་ཏེ་དཔེ་ཆ་གཞན་མི་ནང་ལས་ཐོན་ནི་འདུག་ལགས། ད་ལྟོ་ནཱ་འབད་རུང་ཨ་ནི་སྦེ་ཨིན་པས། ད་ཨ་ནི་ཐུགས་རྗེ་ཆེན་པོ་འདི་གིས་ལུང་བསྟན་བཏངམ་མས། ད་ཁོ་བསྒྲལ་རན་འདི་གིས་ད་ཁོ་གི་ཚབ་བཟུམ་ཅིག་གིས་སྦེ་ཨ་ནི་གི་རྟེན་འབྲེལ་ཨིན། ཏེ་ཁོ་གི་སྐུ་ཅིག་བརྡུང་ཞིནམ་སྦེ་ཁོ་ར་ལུ་ཕར་སྤྲོད་སྨ་རེ་ཟེར། ད་ཨ་ནི་ཚུ་ག་ར་ད་འབདན་འབད་དགོཔ་བཅའ་དགོཔ་འདི་ཚུ་ད་འབདན་སེམས་ཁ་ལས་མ་གཡོ་བར་སྦེ་ཞེ་སྡང་མ་བཅངས་པར་འབད་དགོ་སྨ་རེ་ཟེར། ད་ཨ་ནི་གི་ནངས་པ་ཨ་ནི་ཐུགས་རྗེ་ཆེན་པོ་འདི་གིས་དེ་ལས་ཏེ་ ལུང་བསྟན་ཨ་ནི་སྦེ་གནང་བཞག་སྦེ་འབད་ཟེར་བ་ཅིན་ར་དེ་ལས་ནི་གི་ནངས་པ་འབདཝ་ད་འབད་བ་ཅིན་གུར་དཀར་རྒྱལཔོ་འདི་གིས་ད་དེ་ལས་ཏེ་བཀའ་གནང་འདུག་ཟེར་ཨིན་པས། ད་ཨ་ནི་གུར་དཀར་རྒྱལ་པོའི་གི་སྐུ་མདུན་ལུ་དེ་ལས་བ་དུར་དང་ཤན་པ་འདི་ཚུ་ག་ར་དེ་ལས་ཏེ་འཛོམས་ཡོད་པའི་གི་དུས་ཚོད་ནང་ལུ་ད་ཨ་ནི་ཡ་ངེ་གི་ཚའོ་མགར་ཆོས་དར་རྒྱལ་པོའི་གི་བུ་ཐང་རྙེད་ཁོ་ཡང་ནཱ་ཤོག་ཟེར་སླབ་སོང་ཟེར་ཏེ་བཀའ་གནང་སྦེ་འབད་ཞིནམ་ད་དེ་ལས་ཏེ་བཀའ་གནང་བ་ལྟར་དུ་གི་སྦེ་ཁོ་ཡང་དེ་ལས་ཏེ་མར་གུར་དཀར་རྒྱལ་པོའི་གི་ཕོ་བྲང་འདི་ནང་ལུ་འགྱོ་ནི་གི་འགོ་བཏང་པ་ཨིན་ཟེར་ཨིན་པས་ལགས། ད་ཨ་ནི་ཕོ་བྲང་འདི་ནང་ལུ་འགོ་བཏང་བཏང་པ་ད་ཨ་ནི་དེ་ཚེ་གི་ཉིནམ་འདི་ནང་ལྷོད་པས་ཟེར་ཨིན་པས་ལགས། ད་ཨ་ནི་ནང་ལུ་སོངམ་ད་འབད་བ་ཅིན་ཨོ་གུར་དཀར་རྒྱལཔོ་འདི་ཁོ་ད་གནམ་མེད་ས་མེད་ཐུགས་མཉེས་ཏེ་མས་ཟེར་མས། ཨའོ་ངེ་གི་ཚའོ་ཐང་རྙེད་ཁྱོད་ཡར་ཤོག་ཤིག་ཟེར། མར་ཁོ་གན་རྒྱ་སྡོད་ས་བའི་གི་ཡར་འབོ་གེ་ཨིན་ཟེར་སླབ་མས། ཁྱོད་ཕོ་མི་ཕོ་རྒྱས་ཁྱོད་ཕོ་དཔའ་བོ་ཕོ་རྒོད་པ་ལུ་དེ་ལས་ཏེ་དཔའ་རྩལ་ཡོད་པ་ལུ་རིག་རྩལ་ཡོད་པ་ལུ་ཅིག་འདུག་སྨ་རེ་ཟེར། ཁྱོད་ད་ང་གིས་ཁྱོད་ནཱ་ཁྱོད་ག་ཟེར་མི་འདི་གིས་འབོ་སྟེ་གི་སྦེ་ཏེ་མགར་གྱི་དེ་ལས་ཀྱི་ཡར་མགར་ཆོས་དར་རྒྱལ་པོ་གི་ཏེ་ཡར་ལྷོད་ལྷོདཔ་ཨིན་མོ་ཟེར། ཁྱོད་ཡར་ག་གིས་འབོ་བསྐྱལ་དགོཔ་ཨིན་མོ་ཟེར། ཁྱོད་ཡར་མགར་ཆོས་དར་རྒྱལ་པོའི་གི་ས་གོ་ནང་ལུ་ཏེ་དགའ་ཏོག་ཏོ་འདུག་ག་ཟེར། སྐྱིད་ཏོང་ཏོ་འདུག་ག་ཟེར་ལོ་རྒྱུས་ཨ་ནི་ཚུ་གནམ་མེད་ས་མེད་ཐུགས་མཉེས་པའི་གི་ཚུལ་གྱིས་སྦེ་དྲིཝ་ཨིན་པས་ཟེར་མས། ད་ད་རིས་ཁྱོད་ནཱ་འབོ་མི་འདི་ཏེ་ངེ་གི་ཕོ་བྲང་གི་གསེར་ཏོག་ཁ་ལུ་ཁ་ཙ་ཁ་ཉིནམ་ཁྱོད་ར་གིས་གཏོར་བཏང་མི་འདི་ད་གསརཔ་ཅིག་གསརཔ་ཅིག་བརྡུང་དགོ་པས་ཟེར། ད་ཁྱོད་ཡར་སྡོད་མི་དགོ་སྨ་རེ་ཟེར། ཉིནམ་ད་རིས་ལས་འགོ་བཙུགས་ཏེ་གི་སྦེ་ད་ད་རིས་ལས་ཁྱོད་ངེ་གི་ཚའོ་ཡང་མེན་མས། ད་ཁྱོད་ངེ་གི་བུ་སྦེ་ར་ཨིན་ཟེར། ང་གིས་ཁྱོད་ལུ་རྒྱལ་པོའི་གི་སྲས་ཀྱི་དེ་ལས་ཏེ་ཐོབ་ཐང་འདི་སྤྲོད་ནི་ཨིན་ཟེར། ཁྱོད་ལུ་རྒྱལ་པོའི་སྲས་ང་རའི་གི་སྲས་ངོ་མ་ཡོད། ཨ་ནི་ཅོག་ར་གཅིག་སྦེ་ཚའོ་གི་ཐོབ་ཐང་འདི་མེན་པར་རྒྱལ་པོའི་སྲས་ཀྱི་ཐོབ་ཐང་འདི་ཏེ་ཁྱོད་ལུ་སྤྲོད་ནི་ཨིན། ང་གིས་ཁྱོད་ལུ་གཅེས་གཅེས་ཕངས་ཕངས་སྦེ་གསོ་ནི་ཨིན། ཁྱོད་ང་དང་གཅིག་ཁར་སྡོད་སྨ་རེ་ཟེར། ད་ང་གིས་ཨ་ནི་སྦེ་བདག་སྐྱེས་འདི་ཚུ་ཨ་ནི་སྦེ་སྤྲོད་ནི་ཨིན་ཟེར། ད་གཞན་ག་ཅི་ར་འབད་ས་ཅི་རུང་ར་ཁྱོད་ཀྱིས་ག་ཅི་ར་འབད་རུང་ར་སྐྱེས་པ་ཕོ་ཡི་གི་དེ་ལས་ཏེ་དཔའ་རྩལ་འདི་ཁྱོད་ལུ་ཚང་སྟེ་འདུག་ར་འདུག་ཟེར། ལྷག་པར་དུ་མགརཝ་གི་ནང་ལུ་མགར་ཆོས་དར་རྒྱལ་པོའི་གི་རིག་རྩལ་བ་ལྷག་པའི་ཆ་ཚང་སྦེ་ཁྱོད་ནང་འདུག། ཁྱོད་ཀྱིས་ག་ཅི་བཟོ་ཟེར་ཅིག་འདི་ག་ཅི་བརྡུང་ཟེར་ཅིག་འདི་དེ་ལས་ཏེ་མི་བཟོ་བ་ཅིན་མི་གིས་ཁ་སླབ་ས་ས་སྦེ། གྱི་ཅུང་བརྡུང་པ་ཅིན་གྱི་ཅུང་འདི་གིས་ད་ལྟ་ར་བཅད་ས་ས་སྦེ། མཚོན་ཆ་ག་ཅི་ར་འབད་རུང་ར་ད་ཨ་ནི་སྦེ་ཁྱོད་གོ་ཁྲབ་དང་གོ་མཚོན་ག་ཅི་ར་འབད་རུང་ཁྱོད་ཀྱིས་ཨ་ནི་སྦེ་བཟོ་ཚུགས་པས་ཟེར། ད་ཁྱོད་ལུ་ཆ་ཚང་ཅིག་འདུག། ང་ཁྱོད་གླུ་ལེན་ས་ཚར་ཅིག་ར་མ་མཐོང་ཟེར། ད་སྐྱེས་པ་ཕོ་ཨིན་པ་ཅིན་ཏེ་ཚ་ཁ་ཚུད་པ་མི་བཏུབ། གླུ་ལེན་ནི་ཤེས་དགོ། ད་རིས་ཁྱོད་ཀྱིས་གླུ་ཅིག་ཚར་ཅིག་ལེན་ད་ཤིག་ཟེར། གླུ་ལེན་མི་གི་ལེན་ཐངས་ཁྱོད་ཀྱིས་གླུ་གི་ཚིག་བལྟ་གེ་ནོ་ཟེར། ཚིག་ཡོད་པ་གིས་མི་བཏུབ། གླུ་ལེན་མི་གི་ངག་གི་འགྱུར་ཁུག་ཟེར། ད་ཨ་ནི་གི་ཚར་ཅིག་བལྟ་གེ་ནོ་ཟེར། ཁྱོད་ལུ་སྐྱེས་པ་ཕོ་ཡི་གི་ཨ་ནི་འདུག་ག་བལྟ་གེ་ཟེར། ད་ང་དེ་གིས་ང་གི་ཁྱོད་ཀྱི་གླུ་ལེན་ཐངས་འདི་ངེ་གི་ཚའོ་འདི་གི་གླུ་ལེན་ཐངས་འདི་ད་རིས་ང་གིས་ཨ་ཁུ་ང་གིས་བལྟ་གེ་ནོ་ཟེར། ད་ཨ་ནི་སྦེ་གུར་དཀར་རྒྱལཔོ་འདི་གིས་གསུངམ་ད་ད་དེ་ལས་ཏེ་མགར་རི་བུ་ཐང་རྙེད་ཉི་འབུམ་འདི་གིས་ལགས་སོ་ལགས་སོ་ལགས་ཟེར། ཧོར་གྱི་རྒྱལཔོ་གུར་དཀར་རིན་པོ་ཆེ་ལགས་ཟེར་བ་ཅིན་ད་ངེ་གི་གླུ་འདི་ལེན་པ་ཅིན་ཏེ་ལེན་ཐངས་འདི་ཨ་ནི་སྦེ་ཨིན་ཟེར་བ་ཅིན་ཏེ་གླུ་འདི་ཏེ་ང་ཡོད་ཟེར། ང་གི་གླུ་ལེན་ཐངས་འདི་ཏེ་ད་ད་རིས་འགོ་དང་པ་ཨིན་པས། ཚར་ཅིག་གསན་ཤིག། ཏེ་ངེ་གི་གླུ་ལེན་མི་གི་ལེན་ཐངས་འདི་ཨ་ནི་སྦེ་ཨིན་ཟེར་བ་ཅིན་ད་ང་ད་ཐོ་ཅོར་ཁུ་བ་ཟེར་མི་འདི་ལུ་དྲངས་ཞིནམ་ལས་ད་དེ་ལས་ཏེ་ཐང་རྙེད་འདི་གིས་དེ་ལས་ཏེ་གུར་དཀར་རྒྱལ་པོའི་གི་ཕོ་བྲང་ནང་ལུ་ཏེ་གླུ་འདི་འགོ་དང་དང་པ་ཏེ་ཨ་ནི་སྦེ་ཏེ་ལེན་མི་ཨིན་ཟེར་ཨིན་པས་ལགས། ལགས་སོ་ལགས། ཨ་ནཱ་བཞག་གེ་ལགས། ད་རིས་ད་འཕྲོ་འདི་ནངས་པ་ཞུ་གེ། ད་རིས་མང་སུ་ཅིག་བཏང་ཡི་ལགས།